ཡ་ལགས་སོ། ཏེ་ད་ང་བཅས་ལུ་བཀའ་དྲིན་ཆེ་ཤོས་དཔལ་འབྲུག་པ་རིན་པོ་ཆེ་ཏེ་ངག་དབང་རྣམ་པར་རྒྱལ་གྱི་རྣམ་ཐར་ཅིག་བཤད་དགོ་པས། ཏེ་ད་ལེ་ཤ་ཅིག་ར་ང་ལུ་དེ་སྦེ་ཐུགས་འཆར་བསྐུལ་ཏེ་ཟེར་ཞུ་ནི་ལགས། ཏེ་ད་རིས་མ་གཏོགས་ཅིག་ཏེ་ཞུ་མ་ཚུགས། ཏེ་ད་ང་བཅས་ར་ཏེ་འབྲུག་ཆ་ཁྱབ་ཀྱི་མཁྱེན་དགོཔ་ཏེ་ངོ་མ་འདི་ཏེ་ང་བཅས་ལུ་བཀའ་དྲིན་ཅན་གྱི་བདག་ཉིད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་ཏེ་མཛད་འཕྲིན་ཏེ་ཧེ་མ་རྒྱལ་ཁབ་ཀྱི་དོན་དག་ལུ་ཏེ་ཁོ་གིས་ཕྱག་ལས་ག་དེ་སྦེ་གནང་ཡི་ག། སྐུ་ངལ་ག་དེ་སྦེ་མཛད་ཅི་ག། ད་ཨ་ནི་འདི་ཚུ་འདི་ད་མཁྱེན་དགོཔ་གནམ་མེད་ས་མེད་ཀྱི་ཁག་ཆེ་དྲགས་ཅིག་གུ་ལྷོད་ནུག་ཟེར་ཞུ་ནི་ལགས། ཏེ་སྤྱིར་བཏང་གི་ང་བཅས་ར་ཏེ་ད་ཆོས་ཀྱི་ཐད་ལས་འབད་བ་ཅིན་ཏེ་ག་ལུ་ཡང་དད་པ་སྐྱེ་ཆོག། ཨིན་ཅི་མིན་ཅི་བླ་མ་འདི་ལུ་དད་པ་སྐྱེ་དགོ། འདི་ལུ་དད་པ་སྐྱེ་མི་ཆོག་ཟེར་མ་པ་ལས་ར་མེད་ལགས། དེ་འབདཝ་ད་ལུ་ཏེ་བཀའ་དྲིན་གྱི་སྒོ་ལས་བསམ་བློ་བཏངམ་ད་ལུ་ཏེ་ང་བཅས་ཀྱི་འབྲུགཔ་ཅིག་ཨིན་ཟེར་བའི་གི་ཆ་ལས་ཏེ་མནོ་བསམ་ཅིག་བཏང་དགོཔ་གནམ་མེད་ས་མེད་ཁག་ཆེ། ཏེ་ད་ལྟོ་ང་བཅས་ར་འཛམ་གླིང་རྒྱལ་ཁབ་ག་ཏེ་ར་འགྱོ་སྟེ་འབད་ས་ཅིག་རུང་ཏེ་ང་བཅས་ག་ལས་སྨོ་ཟེར་བ་ཅིན་འབྲུག་རྒྱལ་ཁབ་ནང་ལས་ཨིན་ཟེར། ཏེ་ད་དཔལ་ལྡན་འབྲུག་པའི་གི་ཏེ་རྒྱལ་ཁབ་ཀྱི་མིང་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་ཆོག་ཐམ་ཏེ་ད་པཱསི་པོརཊ་འདི་ཚུ་ཏེ་འབག། ད་ཨ་ནི་སྦེ་འགྱོ་སྦེ་ཏེ་ད་དོན་དག་སྙིང་པོ་འདི་ལུ་ཏེ་འབྲུག་པ་ཟེར་མི་འདི་ར་ག་དེ་སྦེ་བྱུང་བྱུངམ་སྨོ་ཟེར་བ་ཅིན་ཏེ་དེ་གི་ཁུངས་སྐྱེལ་ག་གིས་དེ་སྦེ་སླབ་ནི་མེད་ལགས། ཏེ་ད་རང་རང་སོ་སོ་གི་ངོས་ནས་ཏེ་བཀའ་དྲིན་ཅན་གྱི་བླ་མ་ལེ་ཤ་ཡོད་ཟེར་ཞུ་ནི། ཏེ་ད་རྙིང་མ་འབད་རུང་བཀའ་བརྒྱུད་འབད་རུང་ག་ཅི་འབད་རུང་འདྲ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་ཡོངས་གྲགས་ཀྱི་ཏེ་ད་ཆོས་ལུགས་ཡོངས་གྲགས་རྣམ་པ་གཉིས་ཀྱི་མིན་ནུག་ལགས། ཏེ་ད་བཀའ་བརྒྱུད་དང་རྙིང་མ་གཉིས་ཨིན་མས། དེ་འབདཝ་ད་ལུ་ང་བཅས་ར་བཀའ་བརྒྱུད་ནང་འབད་དེ་འབད་ས་ཅིག་རུང་ཧེ་མ་ལས་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་བཀའ་བརྒྱུད་ཀྱི་བླམ་ལེ་ཤ་བྱོན་ནུག། དེ་འབད་ནི་འདི་གིས་ཏེ་ད་རང་རང་སོ་སོ་གི་བླ་མ་ལེ་ཤ་འོང་ལགས། ཏེ་རྙིང་མ་གི་ཁ་ཐུག་ལས་འབད་ས་ཅིག་རུང་ཏེ་ད་བཀའ་མ་གཏེར་མ་ལེ་ཤ་ཅིག་ར་དར་ཏེ་གི་སྦེ་ཏེ་ད་ལྟོ་ཡང་ཏེ་ཡོངས་གྲགས་ཀྱི་ཏེ་ང་བཅས་ར་བཀའ་རྙིང་ཟུང་འཇུག་ཟུང་དུ་འབྲེལ་ཏེ་གི་སྦེ་ཏེ་ད་ལྟོ་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ནང་ལུ་ཏེ་ཨ་ནི་སྦེ་དར་ཏེ་ཡོད། ཏེ་དེ་འབདཝ་ད་ལུ་དཔལ་ལྡན་འབྲུག་པའི་གི་རྒྱལ་ཁབ་ཟེར་མི་འདི་ག་ཅི་ལས་ག་དེ་སྦེ་བྱུང་བྱུངམ་ཨིན་ན་ཟེར། ད་ཨ་ནི་འདི་ཚུ་ལས་ཏེ་ང་བཅས་ར་འབྲུགཔ་ཅིག་ཨིན་མི་གི་ཆ་ལས་ཏེ་མནོ་བསམ་བཏང་དགོཔ་འདི་གནམ་མེད་ས་མེད་ཀྱི་ཁག་ཆེ་ལགས། ཏེ་ད་ངག་དབང་རྣམ་རྒྱལ་ལུ་བརྩི་བཀུར་འབད་དགོ། ངག་དབང་རྣམ་རྒྱལ་ལུ་བསྟེན་དགོ་ཟེརཝ་ད་ལུ་ཨིན་ཅི་མིན་ཅི་ཆོས་ལུགས་འབྲུག་པ་བཀའ་བརྒྱུད་ཨིན་དགོ་ཟེར། ལྟ་སྒོམ་སྤྱོད་གསུམ་ཆ་མཉམ་ར་ཏེ་འབྲུག་པ་བཀའ་བརྒྱུད་འབད་དགོ་ཟེར་བའི་ལོ་རྒྱུས་མེན་ལགས། ང་བཅས་ཀྱི་རྒྱལ་ཁབ་འདི་ནང་ལུ་བཀའ་དྲིན་ཆེ་ཤོས་ཏེ་ལེ་ཤ་ཅིག་ཡོད། ཏེ་དང་པ་ར་ཨོ་རྒྱན་གུ་རུ་རིན་པོ་ཆེ་ཨིན་པས། ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་སྦས་ཡུལ་སྦེ་བྱིན་གྱིས་བརླབས་བཞག་ནུག། དེ་གི་ཤུལ་ཤུལ་བདའ་སྟེ་གི་སྦེ་ཏེ་ང་བཅས་ར་བླམ་མང་རབས་ཅིག་མཁས་གྲུབ་གཉིས་ལྡན་གྱི་སྐྱེས་བུ་དམ་པ་མང་རབས་ཅིག་བྱོན་ཡི། དེ་ཚུ་ག་ཡང་བཀའ་དྲིན་ཆེན་པོ་ཨིན། ཨིན་རུང་དུས་རབས་17པའི་གི་ནང་ལུ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་བཟུམ་ཅིག་མ་བྱོནམ་འདྲཝ་ཅིག་འབད་བ་ཅིན་ད་ལྟོ་ང་བཅས་ཀྱི་རྒྱལ་ཁབ་འདི་དཔལ་ལྡན་འབྲུག་པའི་གི་རྒྱལ་ཁབ་ཟེར་མ་པ་ལས་ར་མི་སྡོད་ཟེར་ཞུ་ནི། དཔེ་ག་ཏེ་བལྟ་སྨོ་ལགས། ཏེ་ད་ང་བཅས་ཀྱི་མེན་ཊའུན་འདི་ཚུ་བལྟ་ད་མས་ཏེ་སྨོ། ད་རེས་ནངས་པ་ཨ་རུ་ན་ཅལ་པར་དེཤ་ཟེར་སླབ་སྦེ་འགྱོཝ་མེན་ན་ལགས། ད་ཨ་ནི་བཟུམ་སྦེ་ཏེ་ཆ་ཆ་འོང་ལགས། ང་གིས་ཕྲང་སྟེ་ར་ཞུ་ཡི། ད་དུས་རབས་17པའི་ནང་ལུ་ཏེ་ང་བཅས་ཀྱི་ད་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་བཞག་བཞགཔ་འབད་ནི་འདི་གིས་ཐུན་མོང་མ་ཡིན་པའི་གི་ཏེ་ཁྱད་ཆོས་ཅིག་འདུག་པ། ད་ཨ་ནི་ཧེ་མ་ང་བཅས་ར་ཁ་ཁྲ་མོན་པའི་གི་མི་ཨིན་ཟེར། ཁ་ཁྲ་མོན་པ་ཟེར་མོན་པ་མོན་པ་ཟེར་སླབ་པའི་ཨོ་རྒྱན་གུ་རུ་རིན་པོ་ཆེ་བྱོན་མི་སྐབས་ལུ་ཏེ་ད་མོན་བུམ་ཐང་ཟེར། ད་ཨ་ནི་སྦེ་མོན་སྤ་གྲོ་སྟག་ཚང་ཟེར་ཨོ་རྒྱན་གུ་རུ་རིན་པོ་ཆེ་གི་རྣམ་ཐར་ཏེ་ང་བཅས་ར་པདྨ་བཀའ་ཡི་ཐང་ཡིག་ལ་སོགས་པ་ཏེ་ལེ་ཤ་འདུག། དེ་ཚུ་ནང་མཇལ་བ་ཅིན་འབྲུག་རྒྱལ་ཁབ་ཟེར་གྱི་མིང་མིན་ནུག་ལགས། དེའི་སྐབས་ལུ། དེ་དང་ཅོག་ར་འཐདཔ་སྦེ་དུས་རབས་17པའི་གི་ཧེ་མ་ལུ་བྱོན་བྱོན་མི་གི་བླམ་འདི་ཚུ་གི་རྣམ་ཐར་ནང་མཇལ་བ་ཅིན་བླམ་ལེ་ཤ་ཅིག་ང་བཅས་ཀྱི་འབྲུག་རྒྱལ་ཁབ་ནང་བྱོན་ནུག། དེའི་སྐབས་ལུ་འབྲུག་རྒྱལ་ཁབ་ཟེར་གྱི་མིང་མིན་ནུག་ལགས། མོན་སྤ་གྲོ་སྟག་ཚང་ལུ་སོང་ལོ། མོན་བུམ་ཐང་ལུ་སོང་ལོ་ཟེར། ཨ་ནཱ་ལུ་ཨ་ནི་སྦེ་འབད་ལོ་ཟེར་གྱི་ལོ་རྒྱུས་ཙང་ཙང་ཨིན་མས། ད་ཨ་ནི་ལོ་རྒྱུས་འདི་ལུ་ཡང་ང་བཅས་ཀྱིས་དཔྱད་དགོཔ་ཁག་ཆེ་བས་ལགས། ཝའི་ད་ང་བཅས་ཀྱི་རྒྱལ་ཁབ་འདི་ག་དེ་སྦེ་བྱུང་ནུག་ག་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་དེ་ཚུ་ལུ་མནོ་བསམ་བཏང་འབདཝ་ད་ལུ་ད་ད་རེས་ཨ་ནེམ་ཅིག་ཏེ་ད་ང་བཅས་ར་དཔལ་ལྡན་འབྲུག་པའི་གི་རྒྱལ་ཁབ་ཟེར་རྒྱལ་ཁབ་ཅིག་ཏེ་རོགས་འཛམ་གླིང་རྒྱལ་ཁབ་200ལྷགཔ་ཅིག་གི་སྦུག་ལུ་ཏེ་ང་བཅས་ཀྱི་རྒྱལ་ཁབ་ཅིག་བཏོན་ནི་ཡོད་མི་འདི་ཏེ་ད་དང་པ་ར་ག་གིས་བཟོ་ནུག་གོ་ཟེར་བ་ཅིན་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱིས་ཏེ་རྒྱལ་ཁབ་དཔལ་ལྡན་འབྲུག་པའི་གི་རྒྱལ་ཁབ་ཟེར་མི་ཅིག་ཏེ་ཆོས་སྲིད་གཉིས་དང་ལྡན་པ་སྦེ་ཏེ་རང་དབང་རང་བཙན་སྦེ་ཏེ་ཡར་བོད་ཀྱི་འོག་ལུ་མེན་ཟེར་མར་རྒྱ་ཡི་འོག་ལུ་མེན་ཟེར་རྒྱ་དགའ་ཁྲི་ཁ་ལས་ཡར་བཅད། བོད་ཡར་སྟག་རྩེ་གི་ཡར་ལས་མར་འགོ་བཙུགས་ཏེ་གི་མར་བཅད། ཏེ་ད་ཨ་ནི་སྦེ་བཞག། ཏེ་ནང་འཁོད་ནང་ལུ་ང་བཅས་ར་ལྷོ་མོན་ཁ་བཞི་ཟེར་ཏེ་ཤར་གདུང་བསམ་ཁ་ལས་ཚུར་བཅད། ལྷོ་དགའ་ཁྲི་ཁ་ལས་ཡར་བཅད། བྱང་སྟག་རྩེ་ལས་མར་བཅད། ནུབ་བརྡ་གླིང་ཁ་ལས་ཚུར་བཅད་དེ་གི་སྦེ་ ཏེ་ཨ་ནི་ཨོ་རྒྱན་གུ་རུ་རིན་པོ་ཆེ་གིས་སྦས་པའི་གི་ཡུལ་འདི་ནང་ལུ་ཏེ་དཔལ་ལྡན་འབྲུག་པའི་གི་ཆོས་སྲིད་ལུགས་གཉིས་ཀྱི་བསྟན་པ་ཅིག་ཏེ་བཙུགས་བཞག་འབདཝ་ད་ལུ་ད་ཨ་ནཱ་ལས་ཁོ་རའི་གི་ཐུགས་ཀྱི་སྨོན་ལམ་ཏེ་ང་བཅས་ར་འབྲུག་པའི་གི་མི་ཆ་ཁྱབ་ཀྱི་བསོད་ནམས་ཏེ་དེ་ལས་བརྟེན་ཏེ་གིས་སྦེ་ཏེ་ད་ཚུན་ཚོད་ཀྱི་ནང་འཁོད་ལུ་ཏེ་མི་ལོ་400ལྷགཔ་ཅིག་འགྱོཝ་མས། ཏེ་དེ་གི་ཧེ་མ་ལུ་འབྲུག་པ་ཟེར་གྱི་མིང་རུང་ཡར་བོད་ལུ་ཨིན་མས་ལགས། འབྲུག་ར་ལུང་ཟེར། འབྲུག་སེ་བ་བྱང་ཆུབ་གླིང་ཟེར། ད་ཨ་ནི་སྦེ་རྩིཝ་མ་གཏོགས་ཅིག་པོ་ཏེ་ད་ང་བཅས་ནཱ་མར་ལྷོ་མོན་པ་ཟེར་ཁ་ཁྲ་མོན་པ་ཟེར་སླབ་ཨིན་པས། ད་ཨ་ནི་སྦེ་འབད་ནི་འདི་གིས་ཏེ་ཨ་ནི་དུས་རབས་17པའི་ནང་ལས་ང་བཅས་ཀྱི་བསོད་ནམས་ལས་བརྟེན་ཏེ་དཔལ་འབྲུག་པ་རིན་པོ་ཆེ་བྱོན་འབད་ཞིནམ་ལས་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་རང་དབང་རང་བཙན། ད་དེའི་གུ་ལུ་ཏེ་ནཱ་ལས་མར་ཏེ་ད་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་ཐུགས་བསྐྱེད་སྨོན་ལམ། དེའི་གུ་ལུ་དཔལ་ཆོས་སྐྱོང་ཡེ་ཤེས་མགོན་པོ་དཔལ་ལྡན་དུད་སོལ་ལྷ་མོ་ལས་མགོན་བྱ་རོག་གདོང་ཅན་དང་བཅས་པ་གི་གྲོགས་དང་འཕྲིན་ལས། ང་བཅས་འབྲུག་པའི་སྤྱིར་བཏང་གི་མི་སེར་ཆ་མཉམ་གྱི་སྤྱི་མཐུན་གྱི་བསོད་ནམས་ཕར་ཤར་ཕྱོགས་འཁོར་ལོ་རྩིབས་བརྒྱད་ལས་ཚུར་འགོ་བཙུགས། ནཱ་ང་བཅས་ར་ནུབ་ཕྱོགས་ཀྱི་ཚུན་ཚོད་ཀྱི་ནང་འཁོད་ལུ་མར་ལྷོ་དགའ་ཁྲི་ཁ་དང་ཕུ་འབད་བ་ཅིན་དགའ་ཁྲི་ཁ་ཟེར་སླབ་མས། ད་རེས་ནངས་པ་འབད་བ་ཅིན་ཏེ་ལྷོ་མཚམས་ཏེ་བསམ་རྩེ་དང་ཏེ་དགེ་ལེགས་ཕུག་ལས་ཡར་འགོ་བཙུགས་ཏེ་གིས་སྦེ་ཡར་བྱང་ཏེ་གླིང་བཞི་སྟག་རྩེ་ཕར་ལས་ཕར་ག་ཅི་ལོ་ལ་ཡ་གླིང་བཞི་སྨོ། དེ་བཟུམ་སྦེ་ལུང་ནག་ནང་ལས་མར་བཏབ་སྟེ་གིས་སྦེ་ཨིན་མས། ཏེ་ནུབ་ཕར་ཧཱ་གི་ཁ་ཐུག་ལས་ཚུར་སྤ་རོ་དང་ཧཱ་གི་ཁ་ཐུག་ལས་ཚུར་བཅད་དེ་གིས་སྦེ་ད་ཨ་ནི་འདི་ཚུ་ཆ་མཉམ་ར་ཨ་ནེམ་ཅིག་བཟོ་བཞག་མི་འདི་ཏེ་ད་དུག་གི་རྩ་བ་ལུ་བོང་བ་ཟེར་སླབ་དོ་བཟུམ་སྦེ་དཔེ་བཞག་པ་ཅིན་ཡར་མར་མཚོ་མ་ཕམ་གཡུ་མཚོ་འཁྱིལ་ནི་ཡོད་མི་འདི་ཏེ་ཆུ་འོང་ས་གི་གངས་རི་ཡར་གངས་ཏི་སེ་ཟེར་མི་འདི་ཡོདཔ་ལས་བརྟེན་ཏེ་གིས་མར་མཚོ་མ་ཕམ་གཡུ་མཚོ་འདི་འཁྱིལ། གངས་ཏི་སེ་མེད་པ་ཅིན་མཚོ་མ་ཕམ་གཡུ་མཚོ་འཁྱིལ་ནི་མེད་ཟེར། ཏེ་ད་ང་བཅས་ར་དང་ཕུ་ལས་ཀྱི་ཞབས་ཁྲ་ནང་ལུ་ཡང་དེ་སྦེ་རྐྱབ་མས་ལགས། ཏེ་ད་གངས་ལ་སྐྱིད་ཆུ་སྔོན་པོ་མ་བབས་ན། མཚོ་ལ་མ་ཕམ་གཡུ་མཚོ་འཁྱིལ་རྒྱུ་མེད། མཚོ་ལ་མ་ཕམ་གཡུ་མཚོ་མ་འཁྱིལ་ན། ཏེ་ག་ཅི་ན་ཅིག་སྲས་མེད་ཉ་མོ་འཁྱམ་རྒྱུ་མེད་ཟེར་འདུག་པ་སྨོ། ད་ཨ་ནི་འདི་ཚུ་ལུ་གཞི་བཅས་ཏེ་གིས་སྦེ་བལྟཝ་ད་ལུ་ཏེ་ད་ང་བཅས་ཀྱི་འབྲུག་རྒྱལ་ཁབ་ཨ་ནེམ་ཅིག་འོང་མི་གི་ཏེ་རྩ་བ་གངས་རི་ཏི་སེ་དང་ཅོག་ར་འཐདཔ་འདི་ག་སྨོ། ཏེ་དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ངག་དབང་རྣམ་པར་རྒྱལ་བའི་སྡེ་ཨིན་ཟེར་ཞུ་ནི་ལགས། ཏེ་ད་རེས་ནངས་པ་ཡོངས་གྲགས་ཀྱི་ང་བཅས་ར་ཞབས་དྲུང་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་ཟེར་སླབ་མས། ཏེ་དེ་གི་མཚན་འདི་ཏེ་གནམ་མེད་ས་མེད་ཀྱི་གནམ་མེད་ས་མེད་ཀྱི་སྦོམ་ཡར་ལས་ཕར་སྤྱིར་བཏང་གི་ཏེ་གཙོ་བོ་ཅིག་མེན་པས་པ། ཏེ་དེ་ང་བཅས་ར་ག་ཅི་ལོ་ང་བཅས་ཀྱི་སྐྱབས་རྗེ་ཞིང་གཤེགས་དམ་པ་ཏེ་རྩ་བའི་བླ་མ་དགེ་འདུན་རིན་ཆེན་གྱིས་ཏེ་གནམ་མེད་ས་མེད་ར་ཏེ་ཁོ་ར་གིས་མཛད་བཞག་མི་གི་ཏེ་བསྟན་བཅོས་འདི་ཚུ་ནང་ལུ་ད་ང་བཅས་ར་དཔལ་ལྡན་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་སྐོར་ལས་ལེ་ཤ་ཡོད། དེ་འབདཝ་ད་ད་ཨ་ནི་ཞབས་དྲུང་ཟེར་མི་གི་མཚན་འདི་གནམ་མེད་ས་མེད་ཅིག་ར་ཏེ་ད་གསུངས་གསུངསམ་མེད་ལགས། ད་དེ་མེད་པའི་གི་ཁུངས་ཡང་འདུག་པ། ད་དེ་ལོག་ཤུལ་ཤུལ་ལས་ཞུ་གེ་ལགས། ད་ནཱ་ལས་མར་རྣམ་ཐར་ཞུ་དགོཔ་ད། ད་ཨ་ནི་མཁྱེན་དགོཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཏེ་སྤྱིར་བཏང་གི་ཞབས་དྲུང་གི་རྣམ་ཐར་རྒྱས་བསྡུས་ལེ་ཤ་ཏེ་འདུག་ལགས། ད་ཧེ་མ་ར་ཏེ་གཞི་རྩ་འདི་ངོ་མ་འདི་ཏེ་ད་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གིས་མཛད་བཞག་པའི་གི་རྣམ་ཐར་ཏེ་ཆོས་ཀྱི་སྤྲིན་གྱི་དབྱངས་ཟེར་མི་འདི་ཨིན་མས། ཏེ་དེ་རྒྱས་པ་ཨིན་མས། ཏེ་གནམ་མེད་ས་མེད་ཀྱི་ཕར་མདོ་རྒྱུད་སྡེ་ཏེ་བྱང་ཆུབ་སེམས་དཔའི་གི་མཛད་པ་འཕྲིན་ལས་རྣམ་པ་བཞིའི་མཛད་པ་དང་སྦྱར་ཏེ་གིས་འབདཝ་ད་ལུ་ད་རུང་ཡང་སྐུ་ཡོན་ཡོད་མི་དང་མཁྱེན་རྒྱ་ཡོད་མི་ཚུ་གིས་གཟིགས་པ་ཅིན་འདི་གནམ་མེད་ས་མེད་ཀྱི་ལེགས་ཤོམ་འདུག་པ་ལགས། དཔེར་ན་ལུ་ང་བཅས་ཀྱི་དཔལ་ལྡན་འབྲུག་པ་ད་ངག་དབང་རྣམ་རྒྱལ་གྱི་མཛད་པ་རེ་རེ་བཞིན་དུ་ལུ་དེའི་གི་རྒྱབ་ཁུངས་ཏེ་བྱང་ཆུབ་སེམས་དཔའི་གི་མཛད་པ་འཕྲིན་ལས་རྣམ་པ་བཞི་ལྷག་པར་དུ་ང་བཅས་ར་མངོན་སྤྱོད་དྲག་པོའི་གི་འཕྲིན་ལས་འདི་ཚུ་མཛད་དགོ་པའི་གི་ཁུངས་ཕར་སྦྱར་ཏེ་ཡོད་ལགས། ཨ་ནི་མ་ཤེསཔ་འདྲཝ་ཅིག་འབད་བ་ཅིན་ད་རེས་ནངས་པ་གི་མི་འདི་ཚུ་གིས་ག་དེ་སྦེ་སླབ་སྨོ། ངག་དབང་རྣམ་རྒྱལ་ལུ་ཏེ་ག་ཅི་ལོ་དགྲ་འདུལ་དཔའ་བོའི་བཀའ་བབས་ཟེར་རྩིས་ཏེ་གིས་འོངམ་མས་པ། ཏེ་བར་ན་ཀོ་ལས་ཏེ་ང་བཅས་ར་ཏེ་བཀའ་བབས་ཟེར་བཟོ་ཨིན་མས། ཏེ་ག་ཅི་བྱིན་རླབས་ཀྱི་བཀའ་བབས་ལོ། ག་ཅི་དབང་གི་བཀའ་བབས་ལོ། ཏེ་ད་ངོ་མ་ང་བཅས་ར་ནཱ་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་ལྷོ་རྒྱལ་ཁབ་ཀྱི་ཏེ་ཡོད་ན་མེད་ན་ཤི་ན་འཛོམས་ས་གི་ཏེ་ཕྱག་གི་གནས་དང་མཆོད་པའི་རྟེན་འདི་གུ་ལྷོདཔ་ད་ལུ་དགྲ་འདུལ་དཔའ་བོའི་བཀའ་བབས་ཟེར། ཡི་གུ་བྲི་མི་གིས་བྲིས། དེ་བཤད་པ་རྐྱབ་མི་གིས་རྐྱབ། གནམ་མེད་ས་མེད་ཀྱི་ཏེ་བློ་ཁོལ་སི་སི། ཏེ་ད་རེས་ནངས་པ་དུས་ཀྱི་འགྱུར་བ་དང་འཁྲིལ་ཏེ་ཨ་ནི་བྱུངམ་མས་ལགས། དེ་བྱུང་དགོ་མི་འདི་ད་ཅི་ང་གིས་ཞུ་དོ་བཟུམ་སྦེ་ག་ཅི་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་ཨ་ནི་རྒྱབ་ཁུངས་འདི་མ་ཤེས། ངག་དབང་རྣམ་རྒྱལ་ཟེར་མི་འདི་ཏེ་ད་ཡར་བོད་ལས་མར་ཏེ་ཡར་ལུ་སྟབས་མ་བདེ་བར་ཏེ་ཡར་ལས་མར་ངལ་ཚ་སུ་ཅིག་སྦེ་བྱོག་སུ་ཅིག་སྦེ་ནཱ་འོང་། ཏེ་ང་བཅས་ནཱ་ལུ་ཁང་པ་བཙོང་སྟེ་གིས་སྦེ་ཏེ་འབྲུག་རྒྱལ་ཁབ་འདི་ཏེ་ཁོ་གིས་སྦེ་ད་ཨ་ནི་སྦེ་བདག་འཛིན་འབད་དེ་གིས་སྦེ་ཏེ་འབདཝ་བཟུམ་ཅིག་སྦེ་ཚོར་སྣང་ཨ་ནི་སྦེ་བྱུང་། བྱུངམ་གིས་མི་དོ། ཏེ་ལོ་རྒྱུས་འདི་ཚུ་ནང་སྦེ་དེ་སྦེ་གི་བྲིས་ཏེ་གིས་སྦེ་ཏེ་ང་བཅས་ར་འབྲུག་པའི་མི་གིས་ར་ཏེ་དེ་སྦེ་འབད་དེ་ཡོད་ཟེར་ཞུ་ནི། ད་ཨ་ནི་འདི་ཚུ་ཏེ་མ་པ་འདི་ཏེ་ད་གནོད་ནི་འདི་གནོད་མི་ཚུགས་ལགས། ཏེ་ང་བཅས་ར་ཏེ་ཧེ་མ་ལས་ཏེ་ང་བཅས་ར་གི་བསྟན་པ་ལུ་ཕྱི་ཡི་གི་དགྲ་ནང་གི་དགྲ་གསང་བའི་དགྲ་ཏེ་ལེ་ཤ་ཅིག་ཐོན་ནུག། ག་གིས་གནོད་པ་བཀལ་མི་ཚུགས་པས་ཟེར་བཀལ་མ་ཚུགས་པས་ཟེར་ཞུ་ནི། ད་ལས་ཕར་ར་འབད་དེ་འབད་ས་ཅིག་རུང་དཔལ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་གྱི་མཐའ་འདི་མ་རྫོགས། དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་ ཐུགས་ཀྱི་སྨོན་ལམ་གྱི་རྒྱ་འདི་མ་རྫོགས། ཆོས་སྐྱོང་ཡེ་ཤེས་མགོན་པོ་གི་མཐུ་སྟོབས་ནུས་པ་འདི་མ་རྫོགས་པ་ཅིན་ཏེ་ད་ལྟོ་ག་གིས་ཏེ་ད་མ་པ་འདི་འབད་ནི་འདི་འབད་འོང་ལགས། ར་གིས་རྡོ་ལུ་ཤེལ་འདི་སྤྲད་ཐག་ཆོད་པ་ཏེ། དེ་འབདཝ་ད་ལུ་ཏེ་ད་རྡོ་འདི་ལུ་གནམ་མེད་ས་མེད་གནོད་མི་ཚུགས་ཟེར་ཞུ་ནི། ད་ཨ་ནི་བཟུམ་སྦེ་ཏེ་དེ་ཚུ་ཡང་ང་བཅས་ར་གནམ་མེད་ས་མེད་ཀྱི་མཁྱེན་དགོཔ་ཁག་ཆེ་ཟེར། ད་དེ་ཡར་ལས་མར་རྣམ་ཐར་འགོ་མ་བཙུགས་པའི་གི་ཧེ་མ་ལས་ཏེ་ལོ་རྒྱུས་མདོར་བསྡུས་ཅིག་ཞུ་དགོ་པས་སྨོ་ལགས། ལོ་རྒྱུས་དོན་གྱིས་མ་ཤེས་ན་ཟེར། ད་དེ་ལས་འཇིག་རྟེན་པའི་གི་དཔྱེ་གཏམ་ལས་སླབ་ནི་འདུག་ལགས། གཏམ་ཚིག་གསུམ་གྱི་བརྡ་ལན་མ་འཕྲོད་པ་ཅིན་ཕ་དང་བུ་ཡང་ངོ་མི་ཤེས་ཟེར་སླབ་དོ་བཟུམ་སྦེ་ར་ཨིན། ད་དེ་གནམ་མེད་ས་མེད་ཀྱི་ཁག་ཆེ་དྲགས་ཅིག་གུ་ལུ་འབད་ལྷོད་ཅི་ལགས། ད་ལྷག་པར་དུ་ཏེ་ད་རེས་ནངས་པ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་སྐྱོན་ཅིག་ག་ཅི་འདུག་ཟེར་བ་ཅིན་མི་བརྒྱ་ཆ་ལས་ཏེ་དཔྱད་པ་ཅིན་ཏེ་ད་ང་བཅས་ར་ནང་པ་སངས་རྒྱས་པའི་གི་ཆོས་འབད་མི་ཨིན་ཟེར་སླབ་པའི་གི་ཏེ་ནང་པ་གི་ཡོན་ཏན་ཡོད་མི་བརྒྱ་ཆ་ལས་10ཡང་མིན་ནུག་ལགས། མང་ཆེ་བ་ར་ཡོདཔ་ཅིག་ལས་བརྒྱ་ཆ་ལས་50 60ཅིག་ཕྱི་པའི་གི་ཡོན་ཏན། ཕྱི་པའི་གི་ཡོན་ཏན་ཟེར་སླབ་རུང་གྲུབ་མཐའ་གི་ཏེ་ཕྱི་གི་ཕྱི་རོལ་མུ་སྟེགས་པ་འདི་མེན་པར་ཞིནམ་ད་ཁ་སྐད་ཀྱིས་སྦེ་ཏེ་ད་རང་དང་ཏེ་ཕྱི་ཟེར་ཕྱིཝ་ད་ལུ་ཏེ་ཕྱི་གི་ཏེ་ཡོན་ཏན་འབད་རུང་ཏེ་ལམ་ལུགས་སྲོལ་འབད་རུང་ཕྱི་གི་འདི་རང་བཞིན་གྱིས་དེ་ལུ་ད་དག་སྣང་ཆེ། དེ་ལུ་བརྩི་བཀུར་ཆེ། ང་བཅས་ར་གི་གཞུང་གི་ཏེ་ད་ལྷན་ཁག་ཟེར་ནི་མིན་ནུག། ལས་ཁུངས་ཟེར་མིན་ནུག། ག་ཏེ་ར་འབད་དེ་འབད་ས་ཅིག་རུང་ད་ཕྱི་པའི་གི་ཡོན་ཏན་འདི་མེད་པ་ཅིན་དེ་ནང་ལུ་ལཱ་ཡང་མི་ཐོབ་ལགས། ཕྱི་པའི་གི་ཡོན་ཏན་འདི་མེད་པ་ཅིན་ག་གིས་ཆ་ཡང་བཞག་མི་བཏུབ་པས། དུས་ཚོད་ཨ་ནེམ་ཅིག་གུ་ལུ་འབད་ལྷོད་སོང་ནུག། རང་གི་དཔལ་ལྡན་འབྲུག་པའི་གི་རྒྱལ་ཁབ་ནང་ལུ་སྐད་ཡིག་བདག་འཛིན་འབད་དགོ་ཟེར་སླབ་མས། རང་ལུགས་བདག་འཛིན་འབད་དགོ་ཟེར་སླབ་མས། ལམ་སྲོལ་བདག་འཛིན་འབད་དགོ་ཟེར་སླབ་མས། ཨིནམ་འདྲས་མནོ་སྟེ་གིས་སྦེ་རང་ལུགས་ཀྱི་ལམ་སྲོལ་འདི་གུ་བཀལ་ཏེ་གིས་ལཱ་འབད་བ་ཅིན་ག་གིས་ཆ་བཞག་མི་བཏུབ་ཟེར་ཞུ་ནི། དེ་ལུ་དགག་པ་རྐྱབ་མི་ལེ་ཤ་ཐོན་མས་ཟེར། འབད་ཆོག་མ་ཆོག་པའི་གི། ཐ་ན་གཞན་འདི་ལུ་ཏེ་ཡིག་ཚང་ཅིག་ནང་པ་ལུ་སྐྱིད་སྡུག་ཅིག་ཞུ་བར་འགྱོ་དགོ་སྟེ་འབད་ས་ཅིག་རུང་རང་གི་ལམ་ལུགས་སྲོལ་གུ་བཀལ་ཏེ་གིས་སྦེ་དེ་ལས་ཏེ་ཡི་གུ་འདི་ཚུ་ཡང་ཞུ་ཡིག་འདི་ཚུ་རང་གི་རྫོང་ཁ་ནང་སྦེ་བྲིས། ཨ་ནི་སྦེ་འགྱོ་འབད་བ་ཅིན་ཡིག་ཚང་འདི་ནང་ལུ་སྐྱིད་སྡུག་མི་ཐོབ་ལགས། ཏེ་ག་ཅི་སྨོ་རྫོང་ཁ་ནང་བྲིས་བྲིསཝ་མས། ཏེ་ང་བཅས་ཀྱིས་ལྷག་མི་ཚུགས་ཟེར། ཡི་གུ་གཅིག་ནང་ལས་གཅིག་ནང་ལུ་ནི་གཡུག་བཀོ་སྟེ་གིས་སྦེ་ཏེ་ཨ་ནི་སྦེ་བཞག། ཏེ་ཕྱི་གླིང་པའི་ནང་བྲིས་འབད་བ་ཅིན་ཏེ་ཆུང་ཀུ་ཅིག་ར་བྲིས་རུང་ཨ་ནི་སྦེ་ཏེ་གནམ་མེད་ས་མེད་ཨ་ནི་ག་ཅི་སྨོ་ཟེར་བ་ཅིན་རང་ལུགས་དང་གཞན་ལུགས་ཟེར་མི་གི་ཁྱད་པར་འདི་ཧ་མ་གོ། ད་ལྟོ་ང་བཅས་ཏེ་ད་སྤྲིན་པ་ནང་གི་ཉིམ་སྲོ་གངས་པ་ནང་གི་ཆུ་འཐུང་སྡོད་ནི་ཡོད་མི་འདི་ག་གི་སྐུ་དང་གྲིབ་མ་ཨིན་ན་མ་ཤེས། ནམ་ཅིག་གི་ཚེ་ཨ་ནི་མེད་པ་ཅིན་དེ་ལས་ཏེ་དྲན་གསོ་ཅིག་ཨ་ནི་བ་ཅང་འོང་ལགས། ང་བཅས་ར་འཇིག་རྟེན་པའི་གི་དཔྱེ་གཏམ་ལས་སླབ་ནི་ཡོད་པ་ལགས། བྱང་གསེར་རི་ལྷ་དང་མ་འཕྲད་པ། ཁྲི་གདུགས་ཉི་མའི་དྲིན་ཚིག་མི་ཚོར་ཟེར། བྱང་གསེར་རི་ལྷ་ཟེར་མི་འདི་ཡར་དང་ཕུ་བོད་ལུ་ཏེ་ཡར་བྱང་གི་ཁ་ཐུག་ལས་ཡར་ཏེ་ད་ཚོང་རྐྱབ་པར་འགྱོཝ་ད་ལུ་བྱང་ཐང་ནང་པ་འགྱོ་དགོ་པ་ལགས། ཏེ་གནམ་མེད་ས་མེད་ལ་ཁ་གི་རླུང་བསིལ་དྲགས་སྦེ། ད་ཨ་ནི་འདི་ཚུ་གཟུགས་ཁར་རེག་པ་ལུ་སྨོ་ང་ད་རིས་བ་ཉིམ་ཅིག་སྲོ་ནི་ཡོད་རུང་བཏུབ་པས་མནོ་ཡི་གི་མནོ་བསམ་བཏང་མི་ཟེར་མས་པ། ཨ་ནི་མས་པ། ཁྲི་གདུགས་ཉི་མའི་དྲིན་ཚིག་འདི་ཨ་ནི་ར་གིས་མི་ཚོར་ཟེར། ནམ་ཅིག་གི་ཚེ་རང་གི་མགུ་ཏོ་གུ་རྟ་ཐག་མཁན་ཕོག་མི་ཟེར་མ། ང་བཅས་ཀྱིས་ཏེ་ཧེ་མ་ལས་ཨ་ནེམ་ཅིག་འབད་ད་ནི་མས་པ། རང་ལུགས་ཟེར་མི་འདི་དགོ་པས་སྨ་རེ་ཟེར་མི་ཅིག་ཡོད་ལགས། ད་ཨ་ནི་མནོ་བསམ་བཏང་མི་འོང་ལགས། ཕྱི་པའི་ཟེར་ཞུ་ནི། ད་ལྟོ་ང་བཅས་ལུ་རང་དབང་ཡོད། འབད་ཡི་གི་ནམ་དུས་ཡོད། རྒྱབ་སྐྱོར་ཡོད། ད་ཨ་ནི་སྦེ་འབད་ཡི་གི་ནམ་དུས་འདི་ལུ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་ཏེ་མི་འབོར་འབུམ་བདུན་བརྒལ་མིན་ནུག། དེ་ནང་ལུ་རང་གི་སྐད་ཡིག་འདི་མ་ཉམས་པར་བཞག་ནི་ལུ་ཏེ་གཙོ་བོ་སྟོན་མི་ཅིག་གནམ་མེད་ས་མེད་ཀྱི་ག་ཡང་མ་མཐོང་། རེ་རེ་གཉིས་གཉིས་འབད་མི་འདི་ག་གིས་ཆ་བཞག་མི་མེད། ག་ཏེ་ལས་འབད་ས་ཅིག་རུང་རྒྱབ་སྐྱོར་མེད། ཁ་གིས་རང་ལུགས་བདག་འཛིན་འབད་དགོ། ཆོས་དང་ལམ་སྲོལ་དེ་འབད་དགོ་ཟེར་སླབ་ཨིན། དེ་འབདཝ་ད་ལུ་ངོ་མ་ཆོས་དང་ལམ་སྲོལ་དང་རང་ལུགས་ཀྱི་ལཱ་འབད་བ་ཅིན་ག་གིས་དེ་ནང་ལུ་བཅའ་མར་གཏོགས་མི་བཏུབ། རྒྱབ་སྐྱོར་གནང་མི་བཏུབ། དེ་ལུ་ཞེན་མདོག་བལྟ། ག་ཅི་ལུ་འབད་དེ་འབད་ས་ཅིག་རུང་སྣང་ཆུང་སྦེ་རྩིས་འབད་ནི་འདི་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ལུགས་སྲོལ་སྦེ་ཡར་སོ་ཡི། ཨ་ནི་སྦེ་འགྱོ་མི་འདི་ག་ཅི་སྨོ་ཟེར་བ་ཅིན་མི་འདི་ཚུ་གི་ཀླདཔ་འདི་ཏེ་ད་ལཱ་མ་འབདཝ་ལུ་བརྟེན་ཏེ་གིས་མས། དང་པ་ཅིག་གིས། གཉིས་པ་ཅིག་གིས་ཝའི་ང་བཅས་ཀྱི་འདི་ཧེ་མ་ཕ་ལས་བུ་བུ་ལས་ཚ་ཨ་ནི་སྦེ་འོང་སྟེ་སྦེ་ད་རེས་ནངས་པ་ཨ་ནེམ་ཅིག་དགའ་ཏོག་ཏོ་སྦེ་སྡོད་ནི་ཡོད་མི་འདི་ཏེ་ཧེ་མ་གི་སྔོན་གྱི་ཕ་མ་དང་གོང་མ་སྐུ་དྲིན་ཅན་འདི་ཚུ་གི་ཏེ་བཀའ་དྲིན་ཨིན་ཟེར་མི་གི་བཀའ་དྲིན་ཟེར་མི་འདི་སེམས་ཁ་ལུ་ར་དྲན་ནི་མེད་པར་ཏེ་ཨ་ནི་སྦེ་འབདཝ་ལུ་བརྟེན་ཏེ་ཨིན་མས། ཏེ་ཨ་ནི་ང་བཅས་ར་འཇིག་རྟེན་པའི་ཁ་ཐུག་ལས་འབད་ས་ཅིག་རུང་ར་ཏེ་ད་ཡ་རབས་ཀྱི་གྲལ་ཁར་སྦེ་མི་བརྩི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་དེ་ཚུ་ཤེས་དགོཔ་ཁག་ཆེ། ཏེ་དེའི་ནང་དེ་ཉིད་ལས་ཏེ་ལྷག་པར་དུ་ང་བཅས་ར་འབྲུགཔ་ཅིག་ཨིན་ཟེར་བའི་གི་ཆ་ལས་ཏེ་ད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཟེར་མི་འདི་ག་དེ་སྦེ་བྱོན་ཡི་ག། ཁོ་གི་རྒྱབ་ཁུངས་དང་ལོ་རྒྱུས་འདི་ཚུ་མཛད་པ་འཕྲིན་ལས་འདི་ཚུ་ཤེས་དགོཔ་ཁག་ཆེ་ཟེར་ཞུ་ནི་ལགས། དེ་མ་ཤེསཔ་འདྲཝ་ཅིག་འབད་བ་ཅིན་ཏེ་ད་རེས་ནངས་པ་གི་ཆགས་སྡང་གི་གཏམ་གྱི་དབང་དུ་སོང་སྟེ་གིས་སྦེ་ཏེ་ང་བཅས་ར་མ་འོངས་པའི་གི་བུ་གཞི་འདི་ཚུ་ལུ་གོ་བ་བརྡ་སྤྲོད་ཕྱི་འགྱུར་སྦེ་སྤྲོད། ཁོང་གི་སེམས་ཁ་ལུ་ཡང་དེ་གི་ཏེ་ད་གོམས་གཤིས་འདི་ཚུད་སོངམ་འདྲཝ་ཅིག་འབད་བ་ཅིན་མ་འོངས་པ་ན་ང་བཅས་ཀྱི་རྒྱལ་ཁབ་འདི་ལུ་གནམ་མེད་ས་མེད་ཀྱི་ཏེ་དཀའ་ངལ་སྦོམ་སྦེ་ཐོན་ནི་གི་ཉེན་ཁ་ཡོད་ཡོད་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ཏེ་ང་སྲིད་དང་འབྲེལ་བའི་གི་ལོ་རྒྱུས་མེན་ལགས། ད་ང་བཅས་ར་ཨ་ནི་ལོ་རྒྱུས་འདི་སླབ་པའི་གནས་སྐབས་ནང་ལུ་ཁག་ཆེ་གི་གཏམ་འབད་ནི་འདི་གིས་ཏེ་ཤ་ཚ་ཡི་ཁ་ལས་གཏམ་ཧེམ་མི་ཐོན་ཟེར་སླབ་དོ་བཟུམ་སྦེ་ ཏེ་ང་བཅས་ར་དེ་སྦེ་འགྱོཝ་མས། ཏེ་དེ་འབད་ནི་འདི་གིས་ཏེ་ད་ང་ཞུ་མ་ཤེས་པའི་ཁར་འབད་ནི་འདི་གིས་ཏེ་ད་ཨ་ཙི་ཙི་དེ་ནང་ལུ་སྟབས་བདེཝ་མ་བདེཝ་ལེ་ཤ་ཞུ་འགྱོཝ་མས། ཨིན་རུང་ཏེ་ནཱ་བུ་གསན་བཞེས་པའི་གཉེན་ཨིན། ཏེ་ང་བཅས་ར་ལྕགས་ལུ་མ་བལྟ་བྲོ་བ་བལྟ་ཟེར་ཏེ་སླབ་དོ་བཟུམ་སྦེ་ཏེ་ང་གིས་ཁ་ལས་སླབ་མི་གི་གཏམ་འདི་ཧིང་ཏོག་ཏོ་ཅིག་ཏེ་ཞུ་ནི་མེད། དེ་འབད་ས་ཅིག་རུང་དེ་གི་དོན་དག་གི་སྙིང་པོ་གི་བཅུད་འདི་ག་ཅི་ཨིན་ན་ཏེ་ནཱ་བུ་གིས་གསན་གནང་པ་ཅིན་ཏེ་གནམ་མེད་ས་མེད་ཀྱི་ཏེ་ད་ཕན་ཐོགས་འོང་མནོ་བའི་གི་ཏེ་རེ་བ་བསྐྱེད་དེ་གིས་ང་རའི་ཁ་ཐུག་ལས་ཏེ་ད་པགས་མེད་རུང་སྤུ་གིས་བརྒྱན། སོ་མེད་རུང་མཛའ་བོ་སྨོ་ཟེར་སླབ་དོ་བཟུམ་སྦེ་ག་ཤེས་གུ་ཤེས་ཅིག་རྩ་འགེངས་ཏེ་གིས་སྦེ་ཏེ་འབྲུགཔ་ཅིག་ཨིན་མི་གི་ཆ་ལས་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་གྱི་གྲྭ་བུ་སློབ་ཅིག་ཨིན་མི་གི་ཆ་ལས་ད་ཨ་ཙི་ཙི་སེམས་ཀྱིས་བཟོད་མ་ཚུགས་པར་དེ་སྦེ་ཞུ་ཡར་འོངམ་མས། དེ་འབདཝ་ད་ལུ་ཏེ་ད་ཆབ་སྲིད་དང་འགལ་བའི་གི་ལོ་རྒྱུས། སྲིད་བྱུས་དང་འགལ་བའི་གི་ལོ་རྒྱུས། རྒྱལ་ཁབ་ལུ་གནོད་པའི་གི་ལོ་རྒྱུས་ཡོད་པ་ཅིན་ང་མནོ་མནོ་བསམ་བསམ་འབདཝ་མེན། ཏེ་ག་གིས་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་ལགས། ད་དེ་ལས་དེ་དང་གཅིག་ཁར་ལུ་ད་རྣམ་ཐར་ངོ་མ་འདི་འགོ་བཙུགས་གེ་ལགས། ད་རྣམ་ཐར་ངོ་མ་འདི་འགོ་བཙུགསཔ་ད་ལུ་ད་ཅི་ང་ཞུ་དོ་བཟུམ་སྦེ་ཨིན། ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་རྣམ་ཐར་རྒྱས་བསྡུས་ལེ་ཤ་ཏེ་འདུག་ལགས། ཏེ་ཡོད་པའི་གི་ནང་ལས་ཏེ་ད་ཧེ་མ་ང་བཅས་ཀྱི་རྩ་བའི་བླམ་དགེ་འདུན་རིན་ཆེན་ཏེ་ཁོ་ར་བཟུམ་ཅིག་འབད་ས་ཅིག་རུང་ཁོ་རའི་གི་སྐུ་ཚེ་གཅིག་ཏེ་བླ་མ་ངག་དབང་རྣམ་རྒྱལ་ལུ་བསྟེན་ཏེ་གིས་སྦེ་བླ་མ་ངག་དབང་རྣམ་རྒྱལ་ཡི་དམ་སྦེ་བསྟེན། བླ་མ་ངག་དབང་རྣམ་རྒྱལ་གྱི་ཏེ་ད་ཡར་ལས་མར་ཞབས་དྲུང་དྭངས་ལྷམ་མེ་གི་བཀའ་བབས་འདི་ཚུ་ཡང་ཁོ་ལུ་བབས། ད་ཨ་ནི་སྦེ་འབད་དེ་གིས་སྦེ་དེ་ག་གིས་མཁྱེན། ད་རེས་ནངས་པ་ང་བཅས་ར་ཞབས་དྲུང་དྭངས་ལྷམ་ཟེར་བཏང་ནི་ཡོད་མི། ཞབས་དྲུང་དྭངས་ལྷམ་མེ་གི་དབང་། ཞབས་དྲུང་དྭངས་ལྷམ་མེ་གི་ཚེ་འགུགས། ཞབས་དྲུང་དྭངས་ལྷམ་མེ་གི་ཚེ་དབང་། ཞབས་དྲུང་དྭངས་ལྷམ་མེ་གི་སྒོ་ལས་མ་འདྲཝ་ལེ་ཤ་འབད་ནི་ཡོད། དེ་ཚུ་ཆ་མཉམ་ར་ད་ཨ་ནི་གི་བཀའ་བབས་འདི་ཏེ་ང་བཅས་ཀྱི་རྩ་བའི་བླམ་ཏེ་དགེ་འདུན་རིན་ཆེན་ལུ་ཏེ་བཀའ་བབས། ད་ཨ་ནི་སྦེ་བཀའ་བབས་དང་པོ་འདི་ཏེ་གསེར་ཁང་རྡོ་རྗེ་འཆང་དབང་ཚུལ་ཁྲིམས་དོན་ལྡན་ཨིན། བཀའ་བབས་གཉིས་པ་འདི་ཏེ་གསེར་ཁང་རྡོ་རྗེ་འཆང་དབང་ཚུལ་ཁྲིམས་དོན་ལྡན་ཏེ་ཧེ་མ་ཁོ་ར་འབྲུག་རྒྱལ་ཁབ་ནང་ལུ་འབྲུག་རྒྱལ་དང་པ་ཨོ་རྒྱན་གོང་ས་ཨོ་རྒྱན་དབང་ཕྱུག་གི་ཏེ་དབུ་བླ་སྦེ་ནཱ་ལུ་ཏེ་གདན་འདྲེན་ཞུ་ཞུཝ་ཨིན་པས། ཏེ་དེ་གི་སྐབས་ལུ་ཏེ་ཨ་ནཱ་ལུ་ཏེ་ད་བུམ་ཐང་སྐུ་རྗེས་ལུ་སྦེ་ཏེ་ངག་དབང་རྣམ་རྒྱལ་གྱི་ཏེ་དག་སྣང་ཏེ་ད་རེས་ནངས་པ་ཞབས་དྲུང་དྭངས་ལྷམ་ཟེར་སླབ་མི་འདི་ཏེ་ལུང་བསྟན་འཆི་མེད་ལྕགས་སྡོང་ཟེར་མི་འདི་ཏེ་ཁོ་ལུ་བབས། ཏེ་འབད་དེ་གིས་སྦེ་འབད་དེ་འབད་ས་ཅིག་རུང་དེའི་སྐབས་ལུ་ཏེ་ཁོ་རའི་གི་སྐུ་ཚེ་འདི་ལུ་ཏེ་ཆོས་ལུགས་འདི་དགེ་ལུགས་འབད་རུང་ང་བཅས་ར་ནཱ་འབྲུག་རྒྱལ་ཁབ་འདི་ད་ཅི་ང་ཞུ་དོ་བཟུམ་སྦེ་ག་གི་བཀའ་དྲིན་མེན་མས། དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་བཀའ་དྲིན་ཨིནམ་ལས་བརྟེན་ཏེ་གིས་དེ་ནང་ལུ་དགེ་ལུགས་ཅིག་གིས་ཏེ་ད་ཆོས་འདི་སྤེལ་དགོ་པ་ཅིན་ཏེ་ཡུན་རིངམོ་གནས་མི་ཚུགས་པས་མནོ་སྟེ་གིས་སྦེ་གནམ་མེད་ས་མེད་ར་དར་ཁྱབ་མ་བཏང་མ་ཞིནམ་ད་ཏེ་ལོག་སྟེ་ར་སླར་ཡང་ཏེ་ཁོ་ར་སྨོན་ལམ་བཏབ་སྟེ་གིས་སྦེ་དེ་ལས་ཏེ་ང་བཅས་ཀྱི་འབྲུག་པའི་གི་གྲྭ་བུ་སློབ་ཅིག་ལུ་སྐྱེས། འབྲུག་པའི་གི་མི་ཁུངས་ཅིག་ལུ་སྐྱེས་ཏེ་གིས་སྦེ་ད་ཨ་ནི་གི་ཆོས་སྐོར་འདི་ཚུ་དར་རྒྱས་བཏང་ནི་ཨིན་ཟེར་ཐུགས་སྨོན་གནང་སྟེ་གིས་སྦེ་ཏེ་ལོག་ཤུལ་ཤུལ་ཏེ་ད་ཁོང་ར་སྤྱི་ལོ་1925ལུ་ཏེ་དགོངས་པ་རྫོགས། ཏེ་སྤྱི་ལོ་1926ལུ་ཏེ་ང་བཅས་ཀྱི་རྩ་བའི་བླ་མ་དགེ་འདུན་རིན་ཆེན་སྤ་རོ་སྟག་ཚང་དཔལ་ཕུག་གི་གདོང་ཁོག་གི་ཏེ་ད་བྱག་ཁུག་ནང་ལུ་དེ་སྦེ་སྐུ་འཁྲུངས་མི་འདི་ཏེ་ང་བཅས་ར་ཕྱོགས་གཅིག་ལས་འབདཝ་ད་ལུ་ཏེ་གསེར་ཁང་རྡོ་རྗེ་འཆང་དབང་གི་ཡང་སྲིད་ཨིན་པས། ཏེ་དེ་སྦེ་བརྩིཝ་ཨིན། ཏེ་ང་བཅས་ཀྱི་སྐྱབས་རྗེ་ཁྲི་ཟུར་རིན་པོ་ཆེ་བསྟན་འཛིན་དོན་གྲུབ་ཀྱིས་ཏེ་ཁོ་གསེར་ཁང་རྡོ་རྗེ་འཆང་དབང་གི་ཡང་སྲིད་ཨིན་ཟེར་ཏེ་དེ་སྦེ་ཞབས་བརྟན་འདི་ཚུ་ནང་ལུ་དེ་སྦེ་ཕུལ་ཏེ་ཡོད་ལགས། ད་དེ་ཚུ་གི་ལོ་རྒྱུས་སླབ་པ་ཅིན་ད་མར་རྣམ་ཐར་ངོ་མ་འདི་གུ་ལྷོད་ནི་འདི་གུ་ལཱ་ཁག་རྐྱབ་ནི་མས། ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་རྣམ་ཐར་མཛད་པ་པོ་འདི་ཏེ་ད་ཁོ་གི་ད་ང་བཅས་རྩ་བའི་བླམ་དགེ་འདུན་རིན་ཆེན་གྱི་རྣམ་ཐར་རྒྱས་བསྡུས་གཉིས་ཡོད་ལགས། གཉིས་ཆ་ར་གི་མཚན་ལུ་ཏེ་ད་མཐུ་ཆེན་དཔལ་འབྲུག་པ་རིན་པོ་ཆེ་ཏེ་ད་མཐུ་ཆེན་ཆོས་ཀྱི་རྒྱལ་པོ་ངག་དབང་རྣམ་རྒྱལ་གྱི་རྣམ་ཐར་རྒྱ་མཚོ་གི་སྙིང་པོ་ཟེར་དེ་སྦེ་ཨིན་ལགས། ཏེ་ཁོ་ར་ཏེ་ཕ་ཇོ་སྡིངས་ལས་ཏེ་བཤད་གྲྭ་གི་དབུ་འཛིན་ལས་དགོངསམ་ཞུ་སྦེ་སྦེ་ཏེ་གྲོ་ལུང་རི་ཁྲོད་ལུ་ཏེ་ཁོ་རའི་གི་གདན་ས་ལུ་ལོ་མང་རབས་ཅིག་བཞུགས་ཅི་ལགས། སྤྱི་ལོ་1985ལས་ཏེ་ད་91ཚུན་ཚོད་ནང་འཁོད་ལུ་ད་90ཚུན་ཚོད་ཟེར་སླབ་རུང་བཏུབ་པས། ད་ཨ་ནེམ་ཅིག་ཏེ་ཡར་གྲོ་ལུང་ལུ་བཞུགས་པའི་གི་གནས་སྐབས་ནང་ལུ་ད་ཨ་ནཱ་ལུ་བསྟན་བཅོས་ལེ་ཤ་ཅིག་ཏེ་མཛད་ཅི། ད་ར་འཇམ་དཔལ་མཚན་བརྗོད་ཀྱི་འགྲེལ་པ། ཁ་ཙ་ཁ་ཉིནམ་ཞུ་མི་གི་ཏེ་ད་ལ་དཔལ་མོ་ལུགས་ཀྱི་སྨྱུང་གནས་ཀྱི་ཆོ་ག། གཞན་ཕན་ཐུགས་རྗེ་གི་ལྕགས་ཀྱུ། དེ་དང་ཅོག་ར་འཐདཔ་སྦེ་ཏེ་ང་བཅས་ར་ཞབས་དྲུང་གི་རྣམ་ཐར་རྒྱས་བསྡུས་གཉིས་ལགས། ཏེ་རྒྱས་བསྡུས་གཉིས་ཟེརཝ་ད་ལུ་ད་ཅི་ཨ་ཙི་ཙི་མང་ར་མང་མས་ཟེར་ཏེ་ལོག་ཤུལ་ཤུལ་བསྡུས་བྱས་དེ་སྦེ་མཛད་དེ་ཡོད་པས། ཏེ་ང་བཅས་ཀྱི་དཔལ་མི་དབང་འབྲུག་རྒྱལ་བཞི་པ་ཏེ་དཔལ་འཇིགས་མེད་སེང་གེ་དབང་ཕྱུག་གིས་བཀའ་གནང་སྟེ་གིས་སྦེ་ཏེ་ད་ང་བཅས་ནང་ལུ་བཀའ་དྲིན་ཆེ་ཤོས་འདི་ཏེ་ངག་དབང་རྣམ་རྒྱལ་ཨིན། དེ་འབདཝ་ད་ངག་དབང་རྣམ་རྒྱལ་གྱི་ཏེ་རྣམ་ཐར་འདི་ཚུ་ད་རུང་ཧེ་མ་ག་ར་ཏེ་ད་ཕར་རྒྱས་ཤིང་རྒྱས་པ་སྦེ་ཏེ་དེ་སྦེ་འབད་ནི་འདི་གིས་ཏེ་ད་རེས་ནངས་པ་ང་བཅས་ར་དེ་ཚུ་མཇལ་མི་མིན་ནུག། ཏེ་ཤེས་མི་མིན་ནུག་ཟེར། ཏེ་དེ་འབད་ནི་འདི་གིས་ད་རྣམ་ཐར་འདི་གནམ་མེད་ས་མེད་ཀྱི་ཁག་ཆེ་ཟེར་ཏེ་ལོག་ཅི་ལོག་ཅི་ར་ཏེ་ད་ང་བཅས་ཀྱི་སྐྱབས་རྗེ་ཞིང་གཤེགས་ཡར་གྲོ་ལུང་ལུ་བཞུགས་པའི་སྐབས་དེ་ལུ་ཏེ་བཀའ་གནང་སྟེ་གིས་སྦེ་ཏེ་དེ་སྦེ་མཛད་གནང་ནུག་ལགས། ཏེ་དེ་གི་རྣམ་ཐར་འདི་གི་གཞི་བཞག་ས་འདི་ཏེ་རྩ་བ་ད་ཅི་ང་ཞུ་དོ་བཟུམ་སྦེ་ཞབས་དྲུང་གི་རྣམ་ཐར་རྒྱས་ཤོས་དེ་ལས་ཏེ་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གིས་ཏེ་མཛད་བཞག་པའི་གི་དེ་ལས་དཔལ་འབྲུག་པ་རིན་པོ་ཆེ་ངག་དབང་བསྟན་འཛིན་རྣམ་རྒྱལ་གྱི་རྣམ་པར་ཐར་པ་རྒྱས་པ་ ཆོས་ཀྱི་སྤྲིན་ཆེན་པོ་གི་དབྱངས་ཟེར་མི་ཅིག་ཡོད་ལགས། ད་ཨ་ནི་གུ་ཏེ་གཞི་བཞག། ད་ཨ་ནཱ་ལས་ཚུར་ཁོ་རའི་གི་མཛད་པ་སྙིང་པོ་འདི་ཚུ་ཚུར་བཏོན་ཏེ་གི་འབདཝ་ད་ལུ་རྒྱ་མཚོའི་སྙིང་པོ་ཟེར། རྒྱ་མཚོ་གི་སྙིང་པོ་འདི་ག་ཅི་སྨོ། ནོར་བུ་ཨིན། ད་ཨ་ནི་བཟུམ་སྦེ་ད་རེས་ནངས་རྣམ་ཐར་འདི་གི་མཚན་ལུ་ཡང་ཏེ་རྒྱ་མཚོ་གི་སྙིང་པོ་ཟེར་བཞག་དགོ་མི་འདི་དཔལ་འབྲུག་པ་རིན་པོ་ཆེ་ཁོ་རའི་གི་རྣམ་ཐར་རྒྱས་ཤིང་རྒྱས་པའི་གི་དབང་དུ་བཏང་བ་ཅིན་བྱང་ཆུབ་སེམས་དཔའ་འདི་ཚུ་གི་ཏེ་སྐུ་ཚེ་གཅིག་གི་མཛད་པའི་གི་རྣམ་ཐར་བཤད་དགོ་པ་ཅིན་ག་གིས་བཤད་མི་ཚར་ལགས། ཨིན་རུང་ཨ་ནཱ་ལས་ཚུར་སྙིང་པོ་ཚུ་གཅིག་ཏུ་བསྡུས་ཏེ་གི་སྦེ་ཏེ་བཞག་བཞགཔ་འབད་ནི་འདི་གིས་རྒྱ་མཚོའི་སྙིང་པོ་ཟེར། ཡང་ན་གཙང་མཁན་ཆེན་རིན་པོ་ཆེ་འཇམ་དབྱངས་དཔལ་ལྡན་རྒྱ་མཚོ་གིས་མཛད་བཞག་པའི་གི་རྣམ་ཐར་ཆོས་ཀྱི་སྤྲིན་གྱི་དབྱངས་ཟེར་མི་འདི་དཔེ་བཞག་པ་ཅིན་རྒྱ་མཚོ་བཟུམ་ཅིག་ཨིན་མས། དེ་ནང་ལུ་ད་ཅི་ང་གིས་ཞུ་དོ་བཟུམ་སྦེ་བྱང་ཆུབ་སེམས་དཔའི་གི་མཛད་པ་རྣམ་པ་སྣ་ཚོགས་དང་གཅིག་ཁར་སྦྱར། ཕྲིན་ལས་རྣམ་པ་བཞི་ཡི་གི་འགྲོ་དོན། ཕྲིན་ལས་རྣམ་པ་བཞི་ཡི་གི་ནང་ལས་བྱང་ཆུབ་སེམས་དཔའ་འདི་ཚུ་གི་སྐབས་སུ་བབ་པའི་གི་ཏེ་ང་བཅས་ར་གདུལ་བྱ་དང་འཁྲིལ་འཁྲིལ་གྱི་གདུལ་བྱ་ཟེར་སྨོ། ཏེ་གསུངས་དོ་བཟུམ་སྦེ་ཏེ་ད་ཕྲིན་ལས་གཙོ་བོ་ག་ཅི་སྟོན་དགོ་པས་ན། ལ་ལུ་ཅིག་གིས་ཞི་བའི་གི་ཕྲིན་ལས་གཙོ་བོ་སྟོན། ལ་ལུ་ཅིག་གིས་རྒྱས་པའི་གི་ཕྲིན་ལས་གཙོ་བོ་སྟོན། ལ་ལུ་ཅིག་གིས་དབང་གི་ཕྲིན་ལས་གཙོ་བོ་སྟོན། ལ་ལུ་ཅིག་གིས་དྲག་པོ་གི་ཕྲིན་ལས་གཙོ་བོ་སྟོན་མི། ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་བཟུམ་ཅིག་ལུ་ཆ་བཞག་པ་ཅིན་ཁོ་གི་སྐབས་དེ་ལུ་གདུལ་བྱ་དང་འཁྲིལ་འཁྲིལ་གྱི་གདུལ་བྱ་ཟེརཝ་ད་ལུ་ཁོ་གི་ཕྲིན་ལས་ངོ་མ་འདི་ཏེ་ད་དབང་གི་ཕྲིན་ལས་དང་དེ་ལས་ཏེ་ག་ཅི་ལོ་དྲག་པོ་གི་ཕྲིན་ལས་འདི་གཙོ་ཆེ་སུ་ཅིག་སྦེ་ཁ་བཞི་དབང་དུ་བསྡུ། དེ་ནང་ལུ་ཏེ་མ་ཉན་མི་གི་ཏེ་ང་བཅས་ར་བསྟན་པ་ལུ་གནོད་པའི་གི་དགྲ་བོ་འདི་ཚུ་དྲག་པོའི་གི་སྒོ་ལས་ཏེ་ཚར་བཅད་སྐབས་ད་ལུ་ཏེ་དྲག་པོའི་གི་ཕྲིན་ལས་གཙོ་བོ་སྟོན་ཏེ་མཛད་མཛདཔ་ཨིན། ཨ་ནི་གི་ཕྲིན་ལས་རྣམ་པ་བཞི་འདི་གི་གནད་དོན་འདི་མ་ཤེས་པ་ཅིན་དེ་ལས་ཏེ་དགྲ་འདུལ་དཔའ་བོའི་བཀའ་བབས་ཟེར་མི་གི་ལོ་རྒྱུས་འདི་ཚུ་ཨ་ནཱ་བ་ཐོན་འོང་ཟེར་ཞུ་ནི། ཨ་ནི་གི་ཤེས་ད་པ་ཅིན་བྱང་ཆུབ་སེམས་དཔའ་འདི་ཚུ་གིས་སེམས་ཅན་གྱི་འགྲོ་དོན་མཛད་པའི་སྐབས་ལུ་གང་ལ་གང་འདུལ་གྱི་མཛད་པ་བསམ་གྱིས་མི་ཁྱབ་པ་ཅིག་ཡོད་པའི་གི་ནང་ལས་ཏེ་སྐབས་དང་སྐབས་སུ་བབ་པ་ལུ་ཏེ་ཕྲིན་ལས་རྣམ་པ་བཞི་ཆ་མཉམ་ར་སྟབས་གཅིག་སྦེ་ཨིན་ཅི་མིན་ཅི་མཛད་དགོ་ཟེར་མེད་པ་ཏེ། ཕར་གདུལ་བྱ་དང་འཁྲིལ་ཏེ་གི་སྦེ་གདུལ་བྱ་ལ་ལུ་ཅིག་ཞི་བའི་གི་ཕྲིན་ལས་ཀྱི་སྒོ་ནས་ཏེ་ད་འདུལ་དགོ་མི། ལ་ལུ་ཅིག་རྒྱས་པའི་གི་ཕྲིན་ལས་ཀྱི་སྒོ་ལས་འདུལ་དགོ་མི། ལ་ལུ་ཅིག་དབང་གི་ཕྲིན་ལས་ཀྱི་སྒོ་ལས་འདུལ་དགོ་མི། ལ་ལུ་ཅིག་དྲག་པོ་གི་ཕྲིན་ལས་ཀྱི་སྒོ་ལས་འདུལ་དགོ་མི་ཡོདཔ་ད་ལུ་ཧེ་མ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ད་ཨ་ནི་སྦེ་ར་མཛད་ནུག་ལགས། མང་ཆེ་བ་ཏེ་དྲག་པོ་གི་ཕྲིན་ལས་ཀྱི་སྒོ་ནས་བོད་གངས་ཅན་གྱི་ལྗོངས་ནང་ལུ་ལྷ་སྲིན་གདུག་པ་ཅན་མ་རུངས་པ་འདི་ཚུ་བཏུལ་ནི་གི་དོན་དག་ལུ་དྲག་པོའི་གི་ཕྲིན་ལས་གཙོ་བོ་སྟོན་ཏེ་མཛད་མཛདཔ་ཨིན། དེ་དང་ཅོག་ར་འཐདཔ་སྦེ་ར་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ང་བཅས་ཀྱི་ལྷོ་ཙན་དན་བཀོད་པའི་གི་ལྗོངས་འདི་ནང་ལུ་བྱོན་ཞིནམ་ལས་དེའི་གི་སྐབས་ལུ་སྟག་ལས་དཔོན་ཟེར་ཏེ་ད་རྒྱལ་ཁབ་སྤྱི་ལུ་དབང་ཡོད་ཀྱི་རྒྱལ་མིན་འདུག་ལགས། བླམ་ཟེར་ཆོས་ལུགས་སྤྱིར་བཏང་ལུ་ཁྱབ་པའི་གི་བླ་མ་ཅིག་མིན་འདུག། ཏེ་ལུངམ་རེ་རེ་ནང་ལུ་དཔོན་རེ། ཏེ་ལྷ་ཁང་དགེ་འདུན་རེ་རེ་ནང་ལུ་བླམ་རེ་གིས་དབང་བསྒྱུར་ཏེ་གི་སྦེ་དེ་ངེ་གི་སྦྱིན་བདག་ཨིན་ཟེར། དེ་ཁོ་གི་སྦྱིན་བདག་ཨིན་ཟེར། ཨ་ནི་ངེ་གི་མི་སེར་ཨིན་ཟེར། རེ་རེ་གིས་རེ་རེ་ཁྲལ་བསྡུ། རེ་རེ་གིས་རེ་རེ་དབང་ཡོན་བཀལ་ཏེ་གི་སྦེ་ད་ཨ་ནི་སྦེ་སྡོད་པའི་གི་ནམ་དུས་འདི་ནང་ལུ་ཏེ་དཔལ་འབྲུག་པ་རིན་པོ་ཆེ་འདི་ཏེ་ང་བཅས་ཀྱི་ནང་ལུ་བྱོན་ཏེ་ལྷོ་མོན་ཁ་བཞི་འདི་དབང་དུ་བསྡུ་སྟེ་གི་སྦེ་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་བཙུགས་པའི་སྐབས་སུ་ལུ་དགའ་དགའ་སྐྱིད་སྐྱིད་ཀྱི་ངང་ལས་བཙུགས་བཙུགསཔ་མེན་མས་ལགས། དེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དཔལ་ཡེ་ཤེས་མགོན་པོ་གི་བསྐུལ་མ་ལས་བརྟེན་ཏེ་གི་སྦེ་རང་དབང་མེད་པར་ང་བཅས་ཀྱི་ལྷོ་ཙན་དན་བཀོད་པའི་གི་ལྗོངས་འདི་ནང་ལུ་སྐྱེས་མི་གི་སྤྱི་བོ་གནམ་ལ་བསྟན་པའི་གི་སེམས་ཅན་འདི་ཚུ་གི་ཆེད་དུ་ལུ་གནས་སྐབས་མངོན་མཐོ་གི་གོ་འཕང་མཐར་ཐུག་ཏེ་ད་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་པར་བྱ་བའི་ཆེད་དུ་ལུ་ཏེ་དེ་བཟུམ་མའི་ཆོས་སྲིད་གཉིས་ལྡན་གྱི་ཏེ་མཛད་པ་འདི་དེའི་ནང་དེ་ཉིད་ལས་ཏེ་དྲག་པོ་གི་ཕྲིན་ལས་གཙོ་བོ་སྟོན་དགོ་མི་འདི་ཏེ་ད་ཕྱི་དགྲ་སྡེ་སྲིད་གཙང་པ་དང་དེ་ལས་ང་བཅས་ར་ནང་དགྲ་བླ་མ་ཁག་ལྔ་ལ་སོགས་པ་དེ་ཚུ་གི་བསྟན་པ་འདི་བཙུགས་པའི་གནས་སྐབས་ནང་ལུ་ཏེ་མ་རུངས་པའི་གི་དགྲ་བོ་འདི་ཚུ་ཡང་ཏེ་དེ་ར་བསྒྲལ་དགོ་ཟེར་ཞུ་ནི། དེ་བསྒྲལ་མི་དེ་ཞེ་སྡང་ཀུན་སློང་ཞེ་སྡང་གི་སྒོ་ལས་མེན་པར་ཞིནམ་ད་གནས་སྐབས་སུ་ང་བཅས་ར་ཏེ་ཆོས་སྲིད་ཀྱི་བསྟན་པ་འདི་ཏེ་ལེགས་ཤོམ་སྦེ་བཙུགས་ཚུགས་ནི་དང་མ་འོངས་པ་ལུ་ཏེ་ཁོང་ཡང་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ལུ་བཀོད་ནི་གི་ཆེད་དུ་ལུ་བྱང་ཆུབ་སེམས་དཔའ་གི་ཐུགས་ཞི་བ་སྙིང་རྗེ་ཆེན་པོ་གི་སྒོ་ནས་ཀུན་ནས་བསླངས་ཏེ་གི་སྦེ་ཕྱིའི་ལུས་ངག་གི་མཛད་པ་ཀུན་སྤྱོད་འདི་ཚུ་དྲག་པོ་གི་སྐུ་རུ་བཞེངས་ཏེ་གི་སྦེ་སྟོན་འོང་མ་གཏོགས་ཅིག་པོ་ངག་དབང་རྣམ་རྒྱལ་འདི་ཞེ་སྡང་ཆེ་དྲགས་ང་རྒྱལ་ཆེ་དྲགས་ཕྲག་དོག་ཆེ་དྲགས་ཏེ་གི་སྦེ་ཏེ་དྲག་པོ་གི་ཕྲིན་ལས་མཛད་མཛདཔ་མེན་ཟེར་མི་ཅིག་ཏེ་ང་བཅས་ར་གིས་ཧ་གོ་དགོཔ་ཁག་ཆེ་ལགས། ཨ་ནི་ཧ་མ་གོ་བ་ཅིན་ད་ཅི་ང་གིས་ཞུ་དོ་བཟུམ་སྦེ་ར་ཏེ་ད་རེས་ནངས་པ་གི་མི་ཏེ་ད་ཕྱི་པའི་གི་ཡོན་ཏན་ཨིན་ན་ཟེར་རུང་དེ་ལེགས་ཤོམ་ཅིག་མཐར་མ་ཕྱིན། ནང་པ་ཨིན་ན་ཟེར་བ་ཅིན་དེ་དེ་གི་རབ་ཁུངས་ཅིག་ཡང་མ་ཤེས། རང་ལུགས་ཨིན་ན་ཟེར་བ་ཅིན་དེ་ཚུ་ཅིག་ག་ནི་སྟོན་ནི་མེད། གཞན་ལུགས་ཨིན་ན་ཟེར་བ་ཅིན་དེ་ལུ་གནམ་མེད་ས་མེད་ཀྱི་ཏེ་ད་སྡང་བ་སྐྱེས་ཏེ་གི་སྦེ་འབད་དེ་གི་འགྱོཝ་ད་ལུ་ཏེ་སྟབས་བདེཝ་མ་བདེཝ་གི་ལོ་རྒྱུས་ཏེ་ལེ་ཤ་ཐོན་ཏེ་གི་སྦེ་ང་བཅས་རའི་མི་འདི་ཚུ་གི་སེམས་དཀྲུགས་མི་དེ་ཨ་ནི་གི་རྒྱབ་ཁུངས་དང་ཏེ་ལུང་ཁུངས་འདི་ཚུ་མ་ཤེསཔ་ལས་བརྟེན་ཏེ་གི་ཨིན་ཟེར། ཏེ་ཡང་བསྐྱར་ཁག་ཆེ་གི་གཏམ་འབད་ནི་འདི་གིས་ཞུ་དོ་ཟེར་ཞུ་ནི། ལྕགས་ལས་ཞུན་དང་ཞུན་ལས་ཐག་གལ་པོ་ཆེ་གི་གཏམ་ཟེར་མི་འདི་ཡང་བསྐྱར་ཞུ་དགོཔ་ཏེ་དེ་སྦེ་འགྱོཝ་མས་ལགས། ད་རྣམ་ཐར་ཁོ་ར་ངོ་མ་ནང་འོང་གི་སྨ་རེ་ལགས། ཏེ་དེ་མེན་པ་ཅིན་ད་རྣམ་ཐར་ད་རྒྱ་མཚོ་གི་སྙིང་པོ་ཟེརཝ་ད་ལུ་ད་ཨ་ནི་རྒྱ་མཚོ་གི་སྙིང་པོ་ཟེར་བ་ཅིན་རྒྱ་མཚོ་ནང་ལས་ང་བཅས་ར་ཏེ་མི་ག་ར་འབད་དེ་འབད་ས་ཅིག་རུང་ ཏེ་རྒྱ་མཚོ་ཆ་མཉམ་འདི་དགོ་པ་ཡང་མེད། རྒྱ་མཚོ་ཆ་མཉམ་འཐུང་དགོ་པ་ཅིན་ང་བཅས་ཀྱིས་འཐུང་ཡང་མི་ཚུགས་སྨོ། ང་བཅས་རྒྱ་མཚོ་ནང་ལས་ག་ཅི་དགོ། རྒྱ་མཚོ་ནང་ལས་ནོར་བུ་འདི་ཚུ་དགོ་ནི་སྨོ། ཨ་ནི་ཅོག་ར་འཐདཔ་སྦེ་ར་ཏེ་ངག་དབང་རྣམ་རྒྱལ་གྱིས་མཛད་པའི་གི་རྣམ་ཐར་ད་ཅི་གསུངས་དོ་ཞུ་དོ་བཟུམ་སྦེ་ལགས། ཏེ་བཤད་པ་ཅིན་ཏེ་ད་བཤད་ཚར་གྱི་ཅ་ལ་མེན་པས། ཨིན་རུང་ང་བཅས་ཀྱིས་ཏེ་འབྲུགཔ་འདི་ཚུ་ལུ་ཉེ་བར་མཁོ་བ་ཤེས་དགོཔ་ག་ཅི་འདུག། བཀའ་དྲིན་དྲན་ཐངས་འདི་ག་དེ་སྦེ་དྲན་དགོཔ་ན། ངག་དབང་རྣམ་རྒྱལ་འདི་བཀའ་དྲིན་ག་ཅི་ལས་བརྟེན་ཏེ་ཆེ་ཨིན་ན་གི། ཏེ་ཨ་ནི་རྒྱ་མཚོ་ནང་ལས་ནོར་བུ་འདི་སྙིང་པོ་འདི་ཚུར་བཏོན་དོ་བཟུམ་སྦེ། ཏེ་ད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་རྣམ་ཐར་ཁོ་ར་སྐུ་གསུང་ཐུགས་ཀྱི་ཆེ་བའི་གི་ཡོན་ཏན་འདི་ཚུ་བཤད་པ་ཅིན་རྒྱ་མཚོ་ལྟ་བུ་ཨིན་པས། ཨིན་རུང་ཏེ་ང་བཅས་ཀྱི་འབྲུག་པའི་གི་མི་འདི་ཚུ་ལུ་ཁག་ཆེ་བ་ཉེ་བར་མཁོ་བ་ངེས་པར་དུ་ཤེས་དགོ་པའི་གི་མཛད་རྣམ་ཚུ་གཙོ་བོ་སྟོན་སྟོནམ་འབད་ནི་འདི་གིས་རྒྱ་མཚོ་གི་སྙིང་པོ་ཟེར། ད་ཨ་ནི་རྣམ་ཐར་འདི་གི་མཚན་ལུ་རྒྱ་མཚོའི་སྙིང་པོ་ཟེར་ཨིན་ལགས། རྒྱ་མཚོའི་སྙིང་པོ་ཞེས་བྱ་བ་བཞུགས་སོ་ཟེརཝ་ད་ཞེས་བྱ་བ་བཞུགས་སོ་འདི་ཏེ་ང་བཅས་ར་རྣམ་ཐར་རྒྱ་མཚོའི་སྙིང་པོ་ཟེར་མི་འདི་ཏེ་དཔེ་ཆ་ནང་ན་ལུ་ཡོད་ཟེར་སྨོ་ལགས། ད་དེ་ལས་དེ་ལས་མར་གྱི་མཆོད་བརྗོད་ལགས། ཏེ་ད་མཆོད་བརྗོད་དང་པ་གི་འདི་ཏེ་ད་འཕགས་པ་སྤྱན་རས་གཟིགས་དང་དབྱེར་མེད་པའི་གི་ངག་དབང་རྣམ་རྒྱལ་ལུ་ཏེ་མཆོད་པ་བརྗོད་དེ་གི་ཡོད་ཟེར་ཞུ་ནི། ཆོས་སྐུའི་ཀློང་དུ་ཐིག་ལེ་ཉག་གཅིག་ཀྱང་། སྙིང་རྗེའི་གཞན་དབང་གིས་དྲངས་སྒྱུ་འཕྲུལ་སྐུ། མི་འོད་བདུད་འདུལ་འཕགས་པ་སྤྱན་རས་གཟིགས། ཆབ་ཀྱི་ཟླ་གཟུགས་ཇི་བཞིན་སྣང་ལ་འདུད་ཟེར་ཨིན་མས་ལགས། ད་ཨ་ནི་ང་བཅས་ར་རོགས་ཕར་སྡེབ་སྦྱོར་གྱི་དབང་དུ་བཏང་བ་ཅིན་ཏེ་སྡེབ་སྦྱོར་མཉམ་པའི་གི་ཏེ་ད་བྲིཏྟ་ཏཱ་ལའི་མེ་ཏོག་ཕྲེང་ཅན་ཟེར་མི་འདི་གིས་ཏེ་ད་ཨ་ནི་སྦེ་ད་ང་བཅས་ར་ཕར་བརྩམས་ཏེ་རྐྱབ་པའི་གི་གནས་སྐབས་ནང་ལུ་ཏེ་ད་སྙན་ངག་ནང་འབད་བ་ཅིན་རྒྱན་ཨ་ནི་ཟེར་མི་འདི་ཟེར། རོགས་ཕར་སྡེབ་སྦྱོར་དང་འཁྲིལ་བ་ཅིན་སྡེབ་སྦྱོར་ཨ་ནི་ཟེར་མི་འདི་ཟེར། ཏེ་ཁུངས་ཐོབ་ཐངས་སོ་སོ་སྦེ་ཡོད་པས་ལགས། ད་ཨ་ནི་འབདཝ་ད་ང་བཅས་ཀྱིས་འདི་ཏེ་སྡེབ་སྦྱོར་ཨ་ནི་སྦེ་ཡོད་ཟེར་གྱི་ལོ་རྒྱུས་མ་གཏོགས་ཅིག་པོ་སྡེབ་སྦྱོར་བལྟ་ཡང་མ་བལྟ། ཏེ་ང་བཅས་ཀྱི་རྩ་བའི་ལུང་བཟུམ་ཅིག་འབད་བ་ཅིན་ཏེ་སྡེབ་སྦྱོར་གཞན་འདི་གཟིགས་པའི་ལོ་རྒྱུས་མིན་ནུག། ཏེ་སྡེབ་སྦྱོར་རིན་ཆེན་འབྱུང་གནས་ཟེར་མི་འདི་ད་ཨ་ནི་འདི་ཚུ་ཡར་བོད་ལུ་བཞུགས་པའི་སྐབས་ལུ་ཏེ་ད་སྒྲ་པ་མཁན་པོ་ཐུབ་བསྟན་ཟེར་མི་འདི་གི་ཞབས་ས་ལས་ཏེ་སྒྲ་དང་ཏེ་སྡེབ་སྦྱོར་འདི་ཚུ་ཁོང་ལས་གསན་ཏེ་གི་སྦེ་སྡེབ་སྦྱོར་གྱི་རྣམ་གཞག་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་སྡེབ་སྦྱོར་དང་ད་སྦྱར་ཏེ་གི་སྦེ་ནཱ་མར་མཛད་པ་དེ་སྦེ་རྐྱབ་ནུག། ད་ང་བཅས་ར་སྙན་ངག་ནང་འབད་བ་ཅིན་ཏེ་ད་གཟུགས་ཅན་གྱི་རྒྱན་ཨིན་མས་ཟེར་ཞུ་ནི་ལགས། ཏེ་ད་ཆོས་སྐུའི་ཀློང་དུ་ཐིག་ལེ་ཉག་གཅིག་ཀྱང་ཟེར་མས། ད་ཆོས་སྐུའི་ཀློང་དུ་ཐིག་ལེ་ཉག་གཅིག་ཀྱང་ཟེར་མི་འདི་རྒྱལ་བ་ཐམས་ཅད་ཡེ་ཤེས་ཀློང་དུ་གཅིག་ཟེར། ད་ལྟོ་ང་བཅས་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་ང་བཅས་ཀྱིས་ངག་དབང་རྣམ་རྒྱལ་ཟེར་ཞུཝ་མས་ལགས། ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ནང་འབད་བ་ཅིན་མར་འོག་ལས་མར་སྐུ་ཕྲེང་གི་རིམ་པ་ནང་ལུ་ཐོན་འཕགས་པ་སྤྱན་རས་གཟིགས་ཟེར་ཞུཝ་ཨིན་པས་སྨོ། ལྷོ་ནུབ་རྔ་ཡབ་སྲིན་པོའི་གླིང་ལུ་འབད་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་ཟེར་ཨིན་མས། དེ་ཚུ་ཆ་མཉམ་ར་སྤྱན་རས་གཟིགས་ཀྱི་སྤྲུལ་པ་ཨིན་མས་པ། ཚུར་མདོར་བསྡུ་བ་ཅིན་འཕགས་པ་སྤྱན་རས་གཟིགས་ཀྱི་ཕྱག་སྟོང་འཁོར་ལོས་སྒྱུར་བའི་རྒྱལ་པོ་སྟོང་། སྤྱན་སྟོང་བསྐལ་པ་བཟང་པོའི་སངས་རྒྱས་སྟོང་ཟེར། དེ་གསུངས་དོ་བཟུམ་སྦེ་ཨིན། ཨ་ནི་འབད་ནི་འདི་གིས་ཡར་ཆོས་སྐུ་གི་ངོས་ལས་ཏེ་བཤདཔ་འདྲཝ་ཅིག་འབད་བ་ཅིན་ཆ་མཉམ་ར་ངོ་བོ་གཅིག་ཨིན་ཟེར། ཆོས་སྐུའི་ཀློང་དུ་ཐིག་ལེ་ཉག་གཅིག་ཀྱང་། དེ་འབདཝ་ད་ལུ་སྙིང་རྗེའི་གཞན་དབང་གིས་དྲངས་སྒྱུ་འཕྲུལ་སྐུ་ཟེར་བ་ལུ་སྙིང་རྗེ་གི་ཏེ་ད་སྙིང་རྗེ་གི་གཞན་དབང་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་རང་དོན་འཕགས་པ་སྤྱན་རས་གཟིགས་ཁོ་ར་སངས་རྒྱས་ཚར་ནུག། སྡུག་བསྔལ་ཐམས་ཅད་དང་བྲལ་བ་མས་སྨོ། ཁོ་ག་ནི་མཛད་དགོཔ་མིན་ནུག། དེ་འབདཝ་ད་ལུ་ཏེ་འགྲོ་དོན་དཔག་ཏུ་མེད་པ་སྦེ་མཛད་དགོ་མི་འདི་ཐུགས་སྙིང་རྗེ་ཆེན་པོ་འདི་གིས་སེམས་ཅན་གྱི་གཞན་དབང་དུ་སོང་སྟེ་གི་སྦེ་ཝའི་སེམས་ཅན་དཔག་ཏུ་མེད་པ་ཅིག་ཨ་ནེམ་ཅིག་འཁོར་བ་ལུ་སྡུག་བསྔལ་མྱོང་དོ་ཟེར། ཏེ་གང་ལ་གང་འདུལ་དེ་ལ་དེར་སྟོན་པའི་ཟེར་འཕགས་པ་སྤྱན་རས་གཟིགས་ཀྱིས་སེམས་ཅན་གྱི་འགྲོ་དོན་འདི་མཛད་པའི་གནས་སྐབས་ནང་ལུ་རྒྱལ་པོ་གིས་འདུལ་དགོ་མི་གི་སེམས་ཅན་ཡོད་ཟེར་མས། ལ་ལུ་ཅིག་ཨ་ནི་ལུ་རྒྱལ་པོའི་གི་གཟུགས་སྦེ་བྱོན། ལ་ལུ་ཅིག་བླམ་སྦེ་འདུལ་དགོ་མི་གི་སེམས་ཅན་ཡོད་ཟེར་མས། དེ་ལུ་བླ་མའི་གི་གཟུགས་སྦེ་སྤྲུལ། ལ་ལུ་ཅིག་ང་བཅས་ར་ཏེ་ད་དམག་དཔོན་སྦེ་འདུལ་དགོ་པའི་གི་གཟུགས་ཡོད་ཟེར་མས་པ། དེ་ཚུ་ལུ་དམག་དཔོན་གྱི་གཟུགས་སུ་སྟོན་བྱོནམ་ད་ལུ་གང་ལ་གང་འདུལ་དེ་ལ་དེར་སྟོན་པའི་ཟེར་ཕར་གདུལ་བྱ་དང་འཁྲིལ་ཏེ་གི་སྦེ་ཨ་ནི་གིས་བཏུལ་བ་ཅིན་དྲག་ནི་ཨིན་མས་ཟེར་སྨོ། ད་ཨ་ནི་དང་འཁྲིལ་ཏེ་གི་སྦེ་ཏེ་མཛད་མི་འདི་ལུ་ཏེ་ང་བཅས་ར་ཏེ་སྙིང་རྗེའི་གཞན་དབང་གིས་དྲངས་སྒྱུ་འཕྲུལ་སྐུ་ཟེར། སྒྱུ་འཕྲུལ་ཟེར་བ་ཅིན་ཁོ་ངོ་བོ་ལུ་དཔེར་ན་ང་བཅས་ར་སྒྱུ་མ་མཁན་གྱིས་སྤྲུལ་དོ་བཟུམ་སྦེ་མས་པ། སྒྱུ་མ་མཁན་གྱིས་མདེའུ་ཨ་ནི་སྦེ་ཏེ་ད་ཆུང་ཀུ་ཅིག་ལུ་ཏེ་དེ་གུ་ལུ་སྔགས་དང་དེ་ཚུ་རྐྱབ་པའི་སྒང་ལས་ད་ལྟོ་ར་རྟ་ད་ལྟོ་ར་གླངམོ་ཆེ་ད་ལྟོ་ར་ཁྱིམ་སྦེ་བཟོ་སྟོན་ནི་ཡོདཔ་སྨོ། ཨ་ནི་བཟུམ་སྦེ་ར་ངོ་བོ་ལུ་འཕགས་པ་སྤྱན་རས་གཟིགས་ཁོ་ར་ཨིན་ཏེ་འབད་ས་ཅིག་རུང་རྣམ་པ་ལུ་གང་ལ་གང་འདུལ་གྱི་སེམས་ཅན་དེ་དང་དེ་འདུལ་གྱི་གཉེན་པོ་ལུ་དཔེར་ན་ང་བཅས་ཀྱི་འབྲུག་རྒྱལ་ཁབ་འདི་འདུལ་གྱི་གཉེན་པོ་འདི་བླ་མ་དང་དཔོན་ནི་འབྲེལ་བཞག་སྦེ་ཏེ་འདུལ་དགོ་པའི་གི་སེམས་ཅན་ཅིག་ཨིན་པ་ལས་བརྟེན་ཏེ་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཏེ་བླ་མ་ཡང་ཨིན་ལ་དཔོན་ཡང་ཨིན་པ་སྦེ་བྱོན་མི་འདི་དེ་ཨིན་མས་པ། ད་ཨ་ནི་འབད་ནི་འདི་གིས་སྙིང་རྗེའི་གཞན་དབང་གིས་དྲངས་སྒྱུ་འཕྲུལ་སྐུ་ཟེར། སྒྱུ་འཕྲུལ་གྱི་སྐུ་ཟེར་བ་ཅིན་ཏེ་སྒྱུ་འཕྲུལ་ཟེར་མི་འདི་ར་ཏེ་དོན་དུ་ལུ་ཏེ་ད་དེ་མཛུབ་མོ་བཙུགས་ས་ཅིག་བདེན་པའི་གྲུབ་པ་ཅིག་མེད་དེ་འབད་ས་ཅིག་རུང་རྣམ་པ་གང་ལ་གང་འདུལ་གྱི་འཕྲུལ་ཏེ་ད་མིག་འཕྲུལ་རྐྱབ་དོ་བཟུམ་སྦེ་འོང་མི་ཅིག་ལུ་སྒྱུ་འཕྲུལ་ཟེར་ཨིན་མས། སྒྱུ་འཕྲུལ་སྐུ། མོས་པའི་མདུན་དུ་འཕགས་པ་སྤྱན་རས་གཟིགས་ཟེར་བ་ལས་ཏེ་ང་བཅས་ར་གཙོ་བོ་འདི་ཏེ་ད་གང་ལ་མོས་པ་དེ་ཡོད་པ་དེའི་མདུན་ན་ཐུབ་པ་བཞུགས་ཟེར་ཏེ་གསུངས་དོ་བཟུམ་སྦེ་ཏེ་ད་མོས་པ་གང་དང་གང་ཡོད་པའི་སེམས་ཅན་འདི་གི་དོན་ལུ་ཏེ་ད་དོན་དག་ལུ་ཏེ་འཕགས་པ་སྤྱན་རས་གཟིགས་ཀྱིས་ཏེ་ད་དེ་ཡི་གི་སྐུ་རུ་སྤྲུལ་ཏེ་བྱོན་མི་ཨིན་ཟེར། ཆབ་ཀྱི་ཟླ་གཟུགས་ཟེར་བ་ཅིན་ ཏེ་ང་བཅས་ར་ཡར་ནམ་མཁའ་ལུ་ཟླཝ་གཅིག་བརྒལ་ཏེ་མེད། མེད་དེ་འབད་ས་ཅིག་རུང་འཛམ་བུ་གླིང་ནང་ཡོད་པའི་གི་ཆུ་ཀླུང་ཡུལ་རྣམས་ནང་ལུ་ཟླ་བའི་གི་གཟུགས་བརྙན་ཤར་ནི་ཡོདཔ་ཏེ། ཨ་ནི་བཟུམ་སྦེ་ངོ་བོ་ལུ་འཕགས་པ་སྤྱན་རས་གཟིགས་ཁོ་ར་ཡང་རྒྱལ་བ་ཐམས་ཅད་དང་ཡེ་ཤེས་ཀྱི་ཀློང་དུ་གཅིག་ཨིན་ཏེ་འབད་ས་ཅིག་རུང་རྣམ་པ་ལུ་དེ་ལས་ཏེ་སེམས་ཅན་བྱེ་བ་དཔག་ཏུ་མེད་པ་འཛམ་གླིང་བྱེ་བ་ཕྲག་བརྒྱ་ནང་ལུ་ཏེ་ང་བཅས་ར་འཕགས་པ་སྤྱན་རས་གཟིགས་ཀྱི་བྱེ་བ་ཕྲག་བརྒྱ་སྨོ། ད་ཨ་ནི་སྦེ་བྱོན་ཏེ་གི་སྦེ་ཏེ་འགྲོ་དོན་མཛད་ནི་འདི་གིས་ཏེ་ད་ཆུ་ནང་ལུ་ཤར་བའི་གི་ཟླ་བའི་གི་གཟུགས་སུ་བཀོད་བཀོདཔ་ཨིན་པས་ལགས། ཨ་ནི་ལུ་གཟུགས་ཅན་གྱི་རྒྱན་ཟེར་སླབ་པས། ཆབ་ཀྱི་ཟླ་གཟུགས་ཇི་བཞིན་འཆར་ལ་འདུད་ཟེར། ད་ཨ་ནི་མས། ད་དེ་ལས་ནཱ་ལས་མར་གྱི་མཆོད་བརྗོད། ད་ངག་དབང་རྣམ་པར་རྒྱལ་བ་ཁོ་ར་ངོ་མ་ལུ་ད་ཡ་ད་ལྟོ་གི་ད་ཅི་གི་འདི་སྤྲུལ་གཞི། ཏེ་ད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་སྤྲུལ་གཞི་ལུ་མཆོད་པ་བརྗོདཔ་སྨོ་ལགས། ད་དེ་ལས་ད་ལྟོ་ཏེ་ད་སྐབས་སུ་བབ་པ་ཏེ་དཔལ་འབྲུག་པ་རིན་པོ་ཆེ་ཏེ་ངག་དབང་རྣམ་རྒྱལ་ཁོ་ར་གི་སྐུ་གསུང་ཐུགས་ཀྱི་ཆེ་བའི་ཡོན་ཏན་ལུ་ཏེ་མཆོད་པ་བརྗོད་ནི་ཨིན་པས་ལགས། ད་གང་སྐུ་ཟག་མེད་དབྱིངས་ལས་གཡོ་བ་མེད་ཀྱང་། གདུལ་བྱའི་རྐྱེན་ལས་གང་ལ་གང་འདུལ་སྤྲུལ་པའི་སྐུ་ཟེར། ད་སྐུ་གི་སྒོ་ལས་སྤྲུལ་པ། སྐུ་ལུ་འབད་བ་ཅིན་སྤྲུལ་སྐུ། གསུང་འདི་གིས་ལོངས་སྤྱོད་རྫོགས་པའི་གི་སྐུ། ཐུགས་འདི་གིས་ཆོས་སྐུ། ཏེ་སྐུ་གསུམ་དབྱེར་མེད་ཀྱི་བདག་ཉིད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ལུ་མཆོད་པ་བརྗོདཔ་ཨིན་པས་ལགས། ཏེ་གང་སྐུ་ཟག་མེད་དབྱིངས་ལས་གཡོ་བ་མེད་ཀྱང་ཟེར་མི་འདི་ད་ངག་དབང་རྣམ་རྒྱལ་ཏེ་ཁོ་རའི་གི་སྐུ་ཡི་གི་ངོ་བོ་ལུ་བསམ་བློ་བཏང་བ་ཅིན་ཏེ་ཟག་མེད་ཀྱི་དབྱིངས། ཏེ་ཆོས་དབྱིངས་སྤྲོས་པའི་མཐའ་ཐམས་ཅད་དང་བྲལ་བ་ལས་གཡོ་བ་མེད་དེ་འབད་ས་ཅིག་རུང་ཁོ་ལུ་སྐུ་ངོ་མ་ཏེ་ངག་དབང་རྣམ་རྒྱལ་ད་ཡང་ངེས་དོན་གྱི་ངོ་ནང་ལུ་ངག་དབང་རྣམ་རྒྱལ་ལུ་སྐུ་ཡོད་ག་ཟེར་བ་ཅིན་མེད་ཟེར་སྨོ་ཤིག། གང་དག་ང་ལ་གཟུགས་སུ་ལྟ། གང་དག་ང་ལ་སྒྲར་ཤེས་པ། ལོག་པའི་ལམ་དུ་ཞུགས་པ་ཡི། སྐྱེ་བོ་དེ་དག་ང་མི་མཐོང་ཟེར་སྨོ། དེ་བཟུམ་སྦེ་ཏེ་ང་བཅས་ར་གྲུབ་ཐོབ་གླིང་ཆེན་རས་པ་གིས་ཏེ་ཕར་བླ་མ་མཆོད་པ་ནང་ལུ་བླ་མ་ལུ་བསྟོད་པ་བླ་མའི་གི་སྐུ་ལུ་བསྟོད་པ་ཕུལ་བའི་སྐབས་དེ་ལུ་ཁོང་སྟོང་ཁྱོད་ཀྱི་སྐུ་ལ་མེད། ཤ་དང་རུས་པ་ཁྲག་ཀྱང་མེད་ཟེར། ད་ཨ་ནི་སྦེ་གསུངས་དོ་བཟུམ་སྦེ་ཏེ་ད་ངོ་བོ་ཟག་མེད་ཀྱི་དབྱིངས་ལས་གཡོ་བ་མེད་དེ་འབད་ས་ཅིག་རུང་ད་ལྟོ་ཏེ་ད་བླ་མ་ངག་དབང་རྣམ་རྒྱལ་ཟེར་མི་འདི་ང་བཅས་ཀྱི་ངོ་ནང་ལུ་ག་དེ་སྦེ་བྱོན་ཡི་ཟེར་བ་ཅིན་ཏེ་དཔལ་འབྲུག་པའི་གི་གདུང་བརྒྱུད་ལུ་ཆེ་བ་གཉིས་ལྡན་གྱི་གདུང་བརྒྱུད་ལུ་ཏེ་ད་འགྲོ་མགོན་གཙང་པ་རྒྱ་རས་ལས་མར་གྱི་ཆེ་བ་གཉིས་ལྡན་གྱི་གདུང་བརྒྱུད་ལུ་བྱོན། དེ་ང་བཅས་ཀྱི་གདུལ་བྱའི་གི་རྐྱེན་ལས་ཨིན་པའི་རྒྱུ་མཚན་གྱིས་དེ་ལས་ཏེ་གསུམ་ལྡན་རྡོ་རྗེ་འཛིན་པའི་གི་ཚུལ་དུ་བྱོན་བྱོནམ་འབད་ནི་འདི་གིས་གདུལ་བྱའི་རྐྱེན་ལས་གང་ལ་གང་འདུལ་སྤྲུལ་པའི་སྐུ་ཟེར་ཏེ་སྐུ་འདི་སྤྲུལ་སྐུ་ཨིན་ཟེར། ད་དེ་ལས་ངག་དབང་རྣམ་རྒྱལ་གྱི་གསུང་གི་དབང་དུ་བཏང་བ་ཅིན་གང་གསུང་སྨྲ་བསམ་བརྗོད་པའི་ཡུལ་ལས་འདས་ཀྱང་གཞོམ་མེད་ནཱ་ད་ཡི་རང་སྒྲ་ལོངས་སྤྱོད་རྫོགས་པའི་སྐུ་ཟེར། ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཁོ་རའི་གི་གསུང་གི་ངོ་བོ་ལུ་བསམ་བློ་བཏང་བ་ཅིན་གསུང་དེ་དང་དེ་ཨིན་ཟེར་ང་བཅས་ཀྱིས་ཏེ་ད་ཚད་གཞལ་དུ་མེད་པ་ཅིག་ཨིན་གསུངམ་མས། གང་གསུང་སྨྲ་བསམ་བརྗོད་ཟེར་བའི་སྐབས་དེ་ལུ་ཏེ་ད་ང་བཅས་ར་ངག་ལས་ཚིག་ག་ཅི་ར་འབད་དེ་འབད་ས་ཅིག་རུང་ཏེ་ད་སེམས་པ་ཡིད་འདི་གིས་མནོ་བསམ་བཏང་ཞིནམ་ལས་ཏེ་ད་བསམ་པ་ལུས་ངག་གི་བྱ་སྤྱོད་འདི་འོང་དགོ་སྨོ། ད་ཨ་ནི་སྦེ་འབདཝ་ད་ལུ་ད་ངག་དབང་རྣམ་རྒྱལ་གྱི་གསུང་འདི་བཟུམ་ཅིག་རུང་ཏེ་མནོ་བསམ་བཏང་བ་ཅིན་གང་གསུང་སྨྲ་བསམ་བརྗོད་པའི་གི་ཡུལ་ལས་འདས་པ་ཨིན་ཟེར། ངག་གི་སྨྲ་བ་དེ་བཟུམ་སྦེ་ཡིད་ཀྱི་བསམ་པ། དེ་བཟུམ་སྦེ་ཕར་ཡི་གེ་གི་སྒོ་ནས་བརྗོད་པ། ད་ཨ་ནི་བརྗོད་པའི་ཡུལ་ལས་འདས་ཏེ་འབད་ས་ཅིག་རུང་གཞོམ་མེད་ཟེར་བ་ཅིན་ཏེ་གཞོམ་དུ་མེད་པ་ཟེར་ག་ལས་ཏེ་དེ་ཕར་མི་ཟད་རྒྱན་གྱི་འཁོར་ལོ་གི་ལོ་རྒྱུས་ཨིན་པས། ཏེ་གཞོམ་མེད་ནཱ་ད་ཡི་རང་སྒྲ་ལོངས་སྤྱོད། ནཱ་ད་ཟེར་བ་ཅིན་ཏེ་གཙོ་བོ་ང་བཅས་ར་རུང་ནཱ་རྩ་རླུང་གི་སྒོ་ལས་བཤད་པའི་གི་སྐབས་དེ་ལུ་ཏེ་ད་ནཱ་ད་ལོངས་སྤྱོད་རྫོགས་པའི་གི་སྐུ་ལུ་བཤད་ནི་ཅིག་འདུག། ཏེ་དེ་དང་སྦྱར་ཏེ་བཤད་བཤདཔ་ཨིན་པས། ད་དེ་ཚུ་ད་ལྟོ་དེ་ནང་ལུ་གནམ་མེད་ས་མེད་བཤད་དགོཔ་མིན་འདུག་ལགས། ལོངས་སྤྱོད་ད་གསུང་འདི་ཏེ་ལོངས་སྤྱོད་རྫོགས་པའི་གི་གསུང་། ཏེ་གང་ཐུགས་སྤྲོས་པའི་མཚན་མ་ཀུན་དང་བྲལ་ཡང་ཟེར། ཏེ་ད་ངག་དབང་རྣམ་རྒྱལ་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་ཐུགས་འདི་ལུ་བསམ་བློ་བཏང་བ་ཅིན་ང་བཅས་ཀྱིས་ཏེ་སྤྲོས་པའི་གི་མཚན་མ་ཀུན་དང་བྲལ་བ། ངག་དབང་རྣམ་རྒྱལ་གྱི་ཐུགས་ལུ་ཏེ་ད་དེ་ཡོད་པ་དེ་མེད་པ་དེ་བདེན་པ་དེ་མ་གྲུབ་པ་སྨོ། དེ་རྟག་པ་དེ་མི་རྟག་པ། ད་དེ་སེམས་ཅན་དེ་སངས་རྒྱས་ཟེར་བའི་གི་ད་དེ་བཟུམ་མའི་གི་སྤྲོས་པ་མཚན་མ་ཐམས་ཅད་དང་བྲལ་ཚར་ཚརཝ་ཨིན་ཟེར་ཨིན་མས། ཏེ་ཨིན་ཏེ་འབད་ས་ཅིག་རུང་གང་ཐུགས་སྤྲོས་པའི་གི་མཚན་མ་ཀུན་ལས་གྲོལ་ཡང་ཤེས་བྱ་ཐམས་ཅད་ལ་ཆགས་ཐོགས་མེད་པ་མཁྱེན་པའི་གི་ཐུགས་ཟེརཝ་ད་ལུ་ཏེ་ད་ཐུགས་འདི་ཆོས་སྐུ་དང་ཕར་ཏེ་སྦྱར་ཏེ་འགྱོ་དགོ་པས། ཏེ་ཤེས་བྱ་ཐམས་ཅད་ལུ་ཆགས་པ་དང་ཐོགས་པ་མེད་པ་ཟེར་དགོ་ལས་ཏེ་ང་བཅས་ར་ཆགས་སོགས་ཉོན་མོངས་པའི་གི་སྒྲིབ་པ་དང་ཏེ་ཐོགས་པ་ཤེས་བྱའི་གི་སྒྲིབ་པ་སྒྲིབ་པ་གཉིས་དང་ཏེ་བྲལ་བའི་གི་ཏེ་ཐོགས་པ་མེད་པ་མཁྱེན་པའི་གི་ཐུགས་ཏེ་ཡེ་ཤེས་ཆོས་སྐུ་འདི་གིས་ཏེ་ད་ཨ་ནི་སྐུ་གསུམ་གྱི་བདག་ཉིད་ཨིན་མས། ད་སྐུ་གསུམ་གྱི་བདག་ཉིད་ཏེ་ད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཁྱབ་བདག་རྡོ་རྗེ་འཆང་དངོས་ཨིན་ཟེར། ཁྱབ་བདག་རྡོ་རྗེ་འཆང་དངོས་ངག་དབང་རྣམ་པར་རྒྱལ་གྱི་ཞབས་པད་བྱང་ཆུབ་བར་དུ་བཙུགས་ན་མཆོད་ཟེར། ངོ་བོའི་སྒོ་ལས་བསམ་བློ་བཏང་བ་ཅིན་རྡོ་རྗེ་འཆང་དངོས་ཨིན་ཟེར། ཨིན་རུང་རྣམ་པ་ཏེ་གང་ལ་གང་འདུལ་ལུ་ཏེ་ང་བཅས་ར་ནཱ་སེམས་ཅན་མ་དག་པ་འདི་ཚུ་གི་ངོ་ནང་ལུ་ཏེ་དེ་སྦེ་བྱོན་ཏེ་གི་སྦེ་ད་ཨ་ནི་སྦེ་འོངམ་ད་ལུ་ཏེ་རང་གི་བློ་ཡི་གི་ཏེ་ད་ནུས་པ་ལས་བརྟེན་ཏེ་གི་ཏེ་དགེ་བའི་བཤེས་གཉེན་གྱི་སྐུ་འདི་ཚུ་ཡང་དེ་སྦེ་མཇལ་འོང་ཟེར་མས་པ་སྨོ། རང་སོ་སོ་སྐྱེ་བོ་ཅིག་ཨིན་པ་ཅིན་བླ་མ་འདི་སོ་སོ་སྐྱེ་བོ་ཨིནམ་སྦེ་མཇལ། རང་དེ་ལས་ཡར་ཧ་ལམ་ཏེ་ད་ག་ཅི་ལོ་སྦྱོར་ལམ་ལ་གནས་པའི་གི་གང་ཟག་ཅིག་འབད་བ་ཅིན་བླ་མ་དེ་དེ་དང་མཐུན་པ་ཅིག། རང་ས་ཐོབ་ཀྱི་བྱང་ཆུབ་སེམས་དཔའ་འབད་བ་ཅིན་བླ་མ་ཡང་དེ་ལུ་བརྟེན་པ་ཅིག། ད་ཨ་ནི་སྦེ་འགྱོ་དགོ་པ་དེ་ཏེ་ད་མ་ལ་ཡ་ མ་དག་མ་དག་དག་པ་དང་། ཤིན་ཏུ་རྣམ་དག་གོ་རིམ་བཞིན། སེམས་བསྐྱེད་བྱང་ཆུབ་སེམས་དཔའ་དང་། དེ་བཞིན་གཤེགས་པ་ཞེས་བརྗོད་དོ་ཟེར། ཏེ་ཕར་རྒྱུད་བླ་མ་ནང་ལུ་གསུངས་དོ་བཟུམ་སྦེ་ཨིན་མས། ད་དེ་ཚུ་ཕར་བཞག། ད་ལྟོ་ད་ཁྱབ་བདག་རྡོ་རྗེ་འཆང་ངོས་བླ་མ་ངག་དབང་རྣམ་པར་ད་ངོ་བོ་འདི་ཏེ་ད་རྡོ་རྗེ་འཆང་བ། ཏེ་ཁྱབ་བདག་རྡོ་རྗེ་འཆང་དངོས་དངོས་ཨིན་ཟེར་མས། ཏེ་ད་མེན་མ་ལུ་ཨིན་ཟེར་སླབ་བཞག་བཞགཔ་ཙམ་ཅིག་མེན་པར་ཞིནམ་ལས་ངོ་མ་ར་ཨིན་གསུངམ་མས་ཨིན་མས། ཏེ་ངག་དབང་རྣམ་པར་རྒྱལ་བའི་ཞབས་པད་བྱང་ཆུབ་བར་དུ་གཙུག་ན་མཆོད་ཟེར་ཏེ། ཏེ་བྱང་ཆུབ་མ་ཐོབ་ཀྱི་བར་དུ་ལུ་ཏེ་ཁྱོད་ཀྱི་ཞབས་པད་འདི་ང་གིས་སྤྱི་བོའི་གཙུག་ལུ་བཀལ་ཏེ་གི་སྦེ་ཁྱོད་ལུ་མཆོད། ཁྱོད་ལུ་བསྟེན། ཁྱོད་ལུ་ཏེ་ད་གུས་པ་བསྐྱེད་དེ་གི་སྦེ་འབད་ནི་ཨིན་ཟེར་ལོ་རྒྱུས་མས་ལགས། ད་ནཱ་ལས་མར་ང་བཅས་ཀྱི་ད་བཀའ་བརྒྱུད་ཟེར་གྱི་ཏེ་རིམ་པ་བྱུང་མི་གི་ཏེ་ཆོས་སྲིད་རྣམ་པ་གཉིས་ལས་འགོ་བཙུགས་ཏེ་གི་སྦེ་ང་བཅས་ར་ཏེ་ད་གཙོ་བོ་ཡང་ཆོས་སྐུ་རྡོ་རྗེ་འཆང་ཨིན་པས། ཏེ་རྡོ་རྗེ་འཆང་ལུ་འདི་ཏེ་བཀའ་བརྒྱུད་ལོ་རྙིང་མ་ལོ་ས་སྐྱ་ལོ་ཟེར་ག་ཏེ་འོང་ནི་སྨོ། དེ་བཟུམ་སྦེ་ཨོ་རྒྱན་གུ་རུ་རིན་པོ་ཆེ་བཟུམ་ཅིག་འབད་རུང་ཡང་དེ་སྦེ་ཨིན། ད་རེས་ནངས་པ་མི་མང་ཤོས་ཀྱིས་ཏེ་ཨོ་རྒྱན་གུ་རུ་རིན་པོ་ཆེ་རྙིང་མ་སྦེ་བརྩིཝ་མས། ཏེ་ཨོ་རྒྱན་གུ་རུ་རིན་པོ་ཆེ་ཨོ་རྒྱན་དུས་གསུམ་མཁྱེན་པ་ཟེར་མི་འདི་ལུ་ཏེ་ས་སྐྱ་རྙིང་མ་བཀའ་བརྒྱུད་ཟེར་མི་འདི་ཚུ་གི་རྣམ་གཞག་ག་ཏེ་འོང་ནི་ཨིན་ཟེར་ཞུ་ནི། དེ་དང་ཅོག་ར་འཐད་ལགས། ང་བཅས་ར་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་བཟུམ་ཅིག་འབད་ས་ཅིག་རུང་ཁོ་ལུ་གྲུབ་མཐའ་ཐེག་ཆེན་ཐེག་དམན་ཨ་ནི་ཨིན་ཟེར་གྱི་རྣམ་གཞག་མེད་པ་སྨོ། ཨིན་རུང་ང་བཅས་ར་རྗེས་འཇུག་གདུལ་བྱ་འདི་ཚུ་གིས་ཏེ་རང་གི་བློ་ཡི་རིམ་པ་དང་འཁྲིལ་ཏེ་གི་སྦེ་ཏེ་ཐེག་དམན་འདི་ཚུ་གིས་ཏེ་བདག་ཅག་གི་སྟོན་པ་ཡང་ཏེ་ཐེག་དམན་གྱི་སྟོན་པ་བཟུམ་སྦེ་མཇལ། ཐེག་ཆེན་འདི་ཚུ་གིས་ཐེག་པ་ཆེན་པོ་སྦེ་མཇལ། ཏེ་སྔགས་ལུ་ཞུགས་མི་འདི་ཚུ་གིས་སྔགས་ཀྱི་སྟོན་པ་ཏེ་ཁྱབ་བདག་རྡོ་རྗེ་འཆང་བ་སྦེ་ཏེ་དེ་སྦེ་ཏེ་མཇལ་ཏེ་འགྱོཝ་ཨིན་པས་ཟེར་ཞུ་ནི། ད་ཨ་ནི་སྦེ་འབད་དེ་འབདཝ་ད་ལུ་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་བཟུམ་ཅིག་འབད་རུང་ཡང་དེ་དང་ཅོག་ར་འཐད་ལགས། ཨོ་རྒྱན་གུ་རུ་རིན་པོ་ཆེ་རྙིང་མ་ཡང་མ་ཡིན་ལགས། བཀའ་བརྒྱུད་ཡང་མ་ཡིན། ས་སྐྱ་ཡང་མེན། ཏེ་ཁོ་ཐམས་ཅད་ཀྱི་སྤྱི་དཔོན་ཨིན་མས། ཏེ་ཐམས་ཅད་ཀྱི་ཁྱབ་བདག་ཨིན་མས་ཟེར་ཞུ་ནི་ལགས། ད་དེ་ལས་འཛམ་གླིང་འཕགས་པའི་ཡུལ་དུ་གསང་བའི་བདག་པོས་ས་ར་ཧ་སོགས་བཀའ་བབས་རྣམ་བཞིས་རྗེས་སུ་བཟུང་ཟེར། ད་དེ་ཚུ་ཏེ་ཡར་ལས་མར་རིམ་པ་བཞིན་དུ་བབས་སོང་དེ་ཚུ་ད་རེས་ནངས་པ་ཏེ་ནཱ་ལེནྡྲ་ཡི་གི་མཁན་པོ་ཅིག་གིས་བཤད་དེ་འབདཝ་སྨོ་ལགས། མཁན་པོ་པདྨ་བསྟན་འཛིན་ན་ཨ་ནཱ་ཁོ་གིས་ཏེ་ད་རུང་ང་བཅས་ཀྱི་སྡེ་ཚན་ནང་ལུ་ཏེ་ད་ང་བཅས་ཀྱི་རྩ་བའི་བླམ་ཏེ་དགེ་འདུན་རིན་ཆེན་གྱིས་མཛད་བཞག་པའི་གི་ལྷོ་འབྲུག་གི་ཆོས་འབྱུང་ལྷོ་ཕྱོགས་ནགས་མོའི་ལྗོངས་ཀྱི་ཆོས་འབྱུང་བློ་གསར་རྣ་བའི་རྒྱན་ཟེར་མི་ཅིག་ཡོད་ལགས། ད་ཨ་ནི་བཤད་དེ་ད་ཨ་ནི་ཚུ་ནང་ལུ་རིམ་པ་བཞིན་དུ་སྦེ་ཐོན་འོང་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་རེ་རེ་གིས་རེ་རེ་ཚར་རེ་སླབ་སྡོད་པ་ཅིན་དེ་ལས་ང་བཅས་ར་ཕ་ཁ་ཆེ་བ་ཅིན་བུ་སྣ་རལ་ཟེར་སླབ་པའི་ག་ཅི་ལོ་རྒྱུས་འདི་གོ་བ་ཅིན་ཡུདཔ་ཅིག་ལས་དེ་ལུ་སྤྲོ་བ་མེདཔ་འགྱོ་ཡི་ལགས། ཨིན་མས། ད་ཨ་ནི་འབད་ནི་འདི་གིས་ད་འཛམ་གླིང་འཕགས་པའི་ཡུལ་དུ་ཟེར་བ་ཅིན་རྒྱ་གར་འཕགས་པའི་ཡུལ་ཨིན་པས། ཏེ་ད་རྒྱ་གར་འཕགས་པའི་གི་ཡུལ་དུ་ལུ་གསང་བའི་བདག་པོ་ས་ར་ཧ་སོགས་བཀའ་བབས་རྣམ་བཞིས་རྗེས་སུ་བཟུང་ཟེརཝ་ད་ལུ་ཏེ་ད་ང་བཅས་ར་རྩ་བ་ར་གསང་སྔགས་ཀྱི་བསྟན་པ་འདི་ཏེ་ག་ལུ་ཐུག་ཟེར་བ་ཅིན་ཏེ་གསང་བདག་ཕྱག་ན་རྡོ་རྗེ་ལུ་ཐུགཔ་ཨིན། ཏེ་ད་ཁོ་ལུ་གསང་བདག་ཟེར་ཞུ་དགོ་མི་འདི་གསང་སྔགས་ཀྱི་བསྟན་པའི་གི་བདག་པོ་ཨིན་པའི་གི་ཆ་ལས་གསང་བདག་ཟེར། ཏེ་གསང་བདག་ཕྱག་ན་རྡོ་རྗེ་ལས་འགོ་བཙུགས་ཏེ་གི་སྦེ་ཏེ་ནཱ་ལས་མར་ཏེ་རྒྱ་གར་གྱི་གྲུབ་ཐོབ་84གི་ཏེ་གཙོ་བོ་དང་པ་ཏེ་ང་བཅས་ར་གྲུབ་ཐོབ་ས་ར་ཧ་ཨིན་མས། ས་ར་ཧ་ལ་སོགས་པ་བཀའ་བབས་རྣམ་པ་བཞི་ཡོད། ཏེ་བཀའ་བབས་རྣམ་པ་བཞི་ཏེ་ད་ས་ར་ཧ་ལས་འགོ་བཙུགས་ཏེ་གི་སྦེ་ང་བཅས་ར་ཏེ་ནཱ་ལས་མར་ཕ་རྒྱུད་མ་རྒྱུད་འོད་གསལ་ཕྱག་ཆེན་ད་ཨ་ནི་ཨིན་མས་ཟེར་ཅིག་ཡོད། ང་བལྟ་བ་ཅིན་ཨ་ནི་གི་བཀའ་བབས་བཞི་བརྩི་ནི་ཡོད་ལགས། ད་དེ་ཚུ་ཕར་ལྷོ་འབྲུག་ཆོས་འབྱུང་བློ་གསར་རྣ་བའི་རྒྱན་ནང་ལུ་ཏེ་ཕར་ལུ་དེ་སྦེ་བཤད་འོང་ཟེར་ཞུ་ནི། ད་ཨ་ནི་སྦེ་ཏེ་བཤདཔ་ད་ལུ་ཏེ་ད་ཕི་ནཱ་ལུ་སྦེ་ཏེ་ད་ཕི་ནཱ་ལས་ཏེ་གསན་ཆེ་བ་ཅིག་མ་གཏོགས་ག་ནི་མིན་ནུག་སྨོ་ལགས། ད་ཨ་ནི་སྦེ་གསན་སྦེ་བཞག། ད་བཀའ་བབས་བཀའ་བཞི་གདམས་པའི་ལྷ་ཆབ་ཏི་ལི་ཞབས་ཀྱིས་གཅིག་ཏུ་བསྡུས་ཏེ་ནཱ་རོ་ཏ་པའི་ཕྱག་ཏུ་ཕབ་ཟེར་ཨིན་མས། ནཱ་རོ་ཏ་པའི་གི་ཕྱག་ཏུ་ཕབ་ཟེརཝ་ད་ལུ་ད་ཡར་མར་གྱི་ང་བཅས་ཀྱི་བཀའ་བརྒྱུད་པའི་གི་ད་རིམ་པ་བྱུང་ཐངས་འདི་ཚུ་ཨིན་པས་ལགས། ཏེ་ད་ཏི་ལི་པ་ལུ་བཀའ་བབས་བཞི་གི་གདམས་ངག་ཡོད་པས་ཨིན་མས། ཏེ་ད་ང་བཅས་ར་ཏི་ལི་པ་ལུ་བཀའ་བབས་བཞི་གི་གདམས་ངག་ཡོདཔ་ད་ལུ་ཨ་ནི་ཏི་ལི་པ་ལས་ཏེ་ད་བཀའ་བབས་བཞི་གི་གདམས་པའི་གི་ལྷ་ཆབ་འདི་ཏེ་ང་བཅས་ར་ད་དཔེ་བཞག་པ་ཅིན་ཏེ་ཆུ་ཡི་གི་གཟུགས་སུ་བཀོད་བཀོདཔ་ཨིན་པས་སྨོ། ཏེ་ཏི་ལི་ཞབས་ཀྱིས་གཅིག་ཏུ་བསྡུས་ཏེ་ནཱ་རོ་ཏ་པའི་ཕྱག་ཏུ་ཕབ་ཟེར། ཏེ་ཡར་ལས་མར་ཏི་ལི་པ་ལས་ཏེ་བཀའ་བབས་བཞི་གི་གདམས་ངག་འདི་ཏེ་ག་གིས་ཞུ་ཡི། ཏེ་ནཱ་རོ་པ་གིས་ཞུ་ཡི། ནཱ་རོ་པ་གིས་ཏེ་དཀའ་བ་ཏེ་དཀའ་ཕྲན་12དང་དཀའ་ཆེན་12ཏེ་སྤྱད་དེ་གི་སྦེ་ཏེ་ད་བླ་མ་ཏི་ལི་པའི་གི་ཞབས་ས་ལས་ཏེ་ད་ང་བཅས་ཀྱི་ཐབས་ལམ་དང་གྲོལ་ལམ་གྱི་རིམ་པ་གཉིས། ཐབས་ལམ་ཏེ་ད་ནཱ་རོ་ཆོས་དྲུག་ཟེར་འོང་དགོ་མི་འདི་གཙོ་བོ་འདི་ཏེ་ང་བཅས་ཡར་ལས་མར་ཏེ་ཏི་ལི་པའི་གི་ཞབས་ས་ལས་ཞུ་ཞུཝ་ཙང་ཙ་ར་ཨིན། དེ་ལས་གྲོལ་ལམ་ཕྱག་རྒྱ་ཆེན་པོ་མ་ཕྱག་ཆེན་གངྒཱ་མ་ཟེར་ཡོད་མི་འདི་ཚུ་མས། ད་ཨ་ནི་འབདཝ་ད་ལུ་ཏེ་ལྷ་ཆབ་ཏི་ལི་ཞབས་ཀྱིས་གཅིག་ཏུ་བསྡུས་ཏེ་ནཱ་རོ་ཏ་པའི་གི་ཕྱག་ཏུ་མར་ཕབ། དེ་ལས་མར་ལོ་སྐལ་ལྡན་ཤིང་རྟས་དྲངས་ཏེ་གངས་རིའི་ཁྲོད་དུ་ཐུགས་སྲས་ཀ་ཆེན་བཞི་སོགས་སློབ་མ་དང་། ཡང་སློབ་བཅས་པས་མཆོག་གི་ས་ལ་སྐྱིལ་ཀྲུང་བཅས་ཏེ་རབ་དཀར་བརྒྱུད་པའི་ཕྲེང་སོགས་རྣམས་ལ་འདུད་ཟེར་མི་འདི་གིས་ང་བཅས་བཀའ་བརྒྱུད་སྤྱི་ཡི་གི་ཏེ་བྱུང་བ་བརྗོད་དེ་གི་ཨིན་པས་ལགས། ད་ཏེ་ཡང་བོད་ལུ་བཀའ་བརྒྱུད་ཟེར་མི་འདི་ག་དེ་སྦེ་བྱུང་ཡི་ཟེར་བ་ཅིན་ཏེ་ད་མར་པ་ལོ་ཙཱ་ཆོས་ཀྱི་བློ་གྲོས་ཀྱིས་དེ་ལས་ཏེ་ཚེ་གསུམ་ནི་རྒྱ་གར་ཡུལ་དུ་ཟད་ཟེར་སྨོ། ཧ་ལམ་ཏེ་ལ་ལུ་ཅིག་གིས་མི་ལོ་20། ལ་ལུ་ཅིག་གིས་མི་ལོ་24བཞུགས་ཅི་ཟེར། ལ་ལུ་ཅིག་གིས་ཆ་མཉམ་བསྡོམས་ཏེ་ལོ་16ཨིན་ཟེར། ག་དེ་སྦེ་ཨིན་རུང་ད་དཀའ་བ་དཔག་ཏུ་མེད་པ་ཅིག་སྤྱད་དེ་གི་སྦེ་ ཏེ་ད་མར་ཏེ་དུས་རབས་10པའི་ནང་ཨིན་མས་ལགས། ཏེ་རྒྱ་གར་འཕགས་པའི་ཡུལ་ལུ་བྱོན། ཏེ་དེ་ནང་ལུ་གཙོ་བོ་བླ་མ་ཏེ་མ་ནཱ་རོ་པ་དང་མཻ་ཏྲི་པ་གཉིས་ཀྱིས་དབུ་གཙོས་པའི་གི་རྒྱ་གར་གྱི་བླ་མ་གྲུབ་ཐོབ་ཏེ་ད་སངས་རྒྱས་སྐུ་དངོས་དང་ཁྱད་པར་མེད་པ་ཏེ་བླ་མ་58ད་ཨ་ནེམ་ཅིག་བསྟེན་ཏེ་གི་སྦེ་ཏེ་ང་བཅས་ཀྱི་བཀའ་བབས་བཞི་ཡི་གི་གདམས་ངག་འདི་ཚུ་དཀའ་བ་ཁྱད་དུ་བསད་ངལ་བ་དང་དུ་བླངས་ཏེ་གི་སྦེ་ཏེ་བོད་གངས་ཅན་གྱི་ལྗོངས་ལུ་དེ་སྦེ་སྤྱན་དྲངས་དྲངསམ་ཨིན་པས། ཨ་ནི་འབད་ནི་འདི་གིས་དཔེར་ན་ང་བཅས་ནཱ་རོགས་ཕྱི་རོལ་མུ་སྟེགས་པའི་གི་གཏམ་རྒྱུད་དང་སྦྱར་བའི་སྐབས་འདི་ལུ་ནཱ་གི་ཆུ་བོ་གངྒཱ་ཟེར་མི་འདི་རྒྱ་གར་ནང་ང་བཅས་ད་རེས་ནངས་པ་མར་ཝཱ་ར་ཎ་སི་ལས་མར་འགྱོ་མི་གི་ཆུ་བོ་གངྒཱ་འདི་ཏེ་རྒྱལ་པོ་སྐལ་ལྡན་ཤིང་རྟ་ཟེར་མི་འདི་གིས་དེ་ལས་ཏེ་ཡར་ག་ཅི་ལོ་ལྷ་ཆེན་ཚངས་པ་གིས་ཡར་ལྷ་ཡི་གཡུས་ཁ་ལས་མར་ཕབ། ཏེ་ལྷ་ཡི་གཡུས་ཁ་ལས་མར་ཕབ་སྟེ་གི་སྦེ་དབང་ཕྱུག་གི་རལ་པའི་ནང་ལུ་འཛུལ་སོང་། དབང་ཕྱུག་གི་རལ་པའི་ནང་ལས་བཏོན། དེ་ལས་དྲང་སྲོང་སྐལ་ལྡན་ཤིང་རྟ་ཟེར་མི་འདི་གིས་འཐུང་ད། དྲང་སྲོང་ཛ་ཧུ་ན་ཟེར་མི་འདི་གིས། དེ་གི་མགྲིན་པ་ལས་བཏོན་ཏེ་གི་སྦེ་ང་བཅས་ར་ད་ཆུ་བོ་གངྒཱ་འདི་འཇིག་རྟེན་ནང་ལུ་གནམ་མེད་ས་མེད་དཀའ་བ་དཔག་ཏུ་མེད་པ་ཅིག་སྤྱད་དེ་གི་དྲངས་མི་ལོ་རྒྱུས་ཡོད་ལགས། དེ་ཁོང་ར་རོགས་ཕར་ཕྱི་རོལ་མུ་སྟེགས་པའི་ལུགས་ལས་འབདཝ་ད་ཆུ་བོ་གངྒཱ་དྲང་དགོ་མི་གི་ཁུངས་ལེ་ཤ་ད་རེས་ནངས་པ་ཏེ་ད་རྒྱ་གར་འདི་ཚུ་ཏེ་ཨ་ནི་ཧིན་དུ་འདི་ཚུ་ཏེ་ད་ཤིཝ་ད་ལུ་ཨ་ནི་རོ་འདི་མར་ཆུ་བོ་གངྒཱ་གི་རྩ་བར་བསྐྱལ། དེ་གིས་ཚར་གཅིག་ཆུ་བཤལ་ད་པ་ཅིན་ཏེ་ད་ཁོ་གི་སྡིག་པ་ག་དེམ་ཅིག་ཡོད་རུང་དེ་གིས་དག་འགྱོ་ཡི་ཟེར་མི་གི་ཨ་ནེམ་ཅིག་ཡོད་པ་ལགས། ད་ཨ་ནི་གི་ད་གཏམ་རྒྱུད་དང་སྦྱར་ཏེ་གི་སྦེ་མར་ལོ་སྐལ་ལྡན་ཤིང་རྟས་དྲངས་ཏེ་གངས་རིའི་ཁྲོད་དུ་ཐུགས་སྲས་ཀ་ཆེན་བཞི་སོགས། ཏེ་ད་ཆུ་བོ་གངྒཱ་འདི་འཛམ་བུ་གླིང་ནང་ག་གིས་དྲངས་ཡི། ད་ཅི་ང་ཞུ་དོ་བཟུམ་སྦེ་དེ་ལས་ད་རྒྱལ་པོ་སྐལ་ལྡན་ཤིང་རྟ་ཟེར་མི་འདི་གིས་དྲངས་ཡི་ལགས། ད་ཨ་ནི་བཟུམ་སྦེ་ང་བཅས་ཀྱི་བཀའ་བརྒྱུད་ཀྱི་གདམས་ངག་འདི་ཆུ་བོ་གངྒཱ་བཟུམ་ཅིག་སྦེ་བཞག་ཨིན་མས། ད་བཀའ་བརྒྱུད་ཀྱི་གདམས་ངག་ཆུ་བོ་གངྒཱ་འདི་བོད་ལུ་དྲངས་མི་འདི་ག་སྨོ་ཟེར་བ་ཅིན་རྒྱལ་པོ་སྐལ་ལྡན་ཤིང་རྟ་དང་འདྲཝ་འདི་ཏེ་སྒྲ་བསྒྱུར་གྱི་རྒྱལ་པོ་མར་པ་ལོ་ཙཱ་ཨིན་ཟེར་མས་སྨོ་ལགས། ད་ཨ་ནི་ལས་འབད་དེ་ཐུགས་སྲས་ཀ་ཆེན་བཞི་ཟེར་ཏེ་མར་པ་ལུ་ཏེ་སློབ་མ་ལེ་ཤ་ཡོད་པའི་གི་ནང་ལས་ཐུགས་སྲས་ཀ་ཆེན་བཞི་ཡོད་ལགས། ཏེ་ད་ག་ཅི་ལོ་རྔོག་སྟོན་ཆོས་སྐུ་རྡོ་རྗེ། དབུས་ཀྱི་རྔོག་སྟོན་ཆོས་རྡོར། གཙང་རོང་གི་མེས་སྟོན་ཚོན་པོ། དོལ་གྱི་མཚུར་སྟོན་དབང་ངེ། གུང་ཐང་གི་མི་ལ་རས་པ་ཟེར་ཐུགས་སྲས་ཀ་ཆེན་བཞི་ཚུ་སློབ་མ། དེ་ལས་དེ་གི་ཡང་སློབ་ཟེར་གོ་ལས་ཏེ་ང་བཅས་ར་ད་གཞན་འདི་ཚུ་ལས་སློབ་མ་ལེ་ཤ་གྱེས་ནི་འདི་གྱེས་ནུག། ཨིན་རུང་ཏེ་ད་མི་ལ་རས་པ་ལས་བཟུམ་ཅིག་གྱེས་མ་ཚུགས་པས་སྨོ། ཨ་ནི་འབདཝ་ད་ལུ་ང་བཅས་ར་བྱ་ཕྲན་གྱིས་ནམ་མཁའ་གང་བ་འདི། བཀའ་བརྒྱུད་ཀྱི་བསྟན་པ་དར་བའི་རྟགས་ཟེར་ཧེ་མ་ཏེ་ད་མར་པའི་གི་ང་བཅས་མི་ལ་རས་པའི་གི་ཀ་ཆེན་བཞི་གི་རྨི་ལམ་ལུང་བསྟན་ཟེར་མི་ཅིག་ཡོད་ལགས། ཨ་ནི་རྨི་ལམ་དགུ་འདི་གིས་སྦེ་ཏེ་ཡར་མར་པ་ལུ་ཞུཝ་ད་ལུ་ཏེ་མར་པ་གིས་ཨ་ནི་ཏེ་ང་བཅས་ར་ཀ་བཞི་གི་ལུང་བསྟན་ནང་ལུ་གསུངས་ནི་ཡོད་པ། ཏེ་མི་ལ་རས་པ་འདི་བྱང་ཐོག་ཏུ་རྒོད་པོ་ལྡིང་བ་འདི་གུང་ཐང་གི་མི་ལ་རས་པ་ཨིན་ཟེར་ཨིན་མས། ཏེ་ཁོང་མི་གཞི་རྒོད་དང་འདྲ་བ་ཨིན་ཟེར། དེ་བཟུམ་སྦེ་ཏེ་ད་བྱ་རྒོད་པོ་ག་ཅི་ལོ། ད་མེན་མི་འདི་ད་ཨ་ནི་ཕར་མགུར་མ་ནང་ཡོད་པ་ལགས། ཏེ་ང་ད་ནཱ་སེམས་ཁར་མིན་ནུག། ད་ཨ་ནཱ་ལས་ཏེ་བྱ་ཕྲན་གྱིས་ནམ་མཁའ་གང་བ་རྨིས་ཟེར་ཞུ་ནི་འདུག་པ་ལགས། རྒོད་དེ་ལ་བུ་གཅིག་བྱུང་བ་རྨིས་ཟེར་ཨིན་མས། དེ་བཟུམ་སྦེ་ཏེ་བྱ་ཕྲན་གྱིས་ནམ་མཁའ་གང་བ་རྨིས་ཟེརཝ་ད་ལུ་ཏེ་རྒོད་དེ་ལུ་བུ་གཅིག་བྱུང་མི་འདི་ཏེ་ད་ང་བཅས་ར་མི་ལ་རས་པའི་གི་སློབ་མ་ཡོད་ན་མེད་ན་ཏེ་ཆོས་རྗེ་དྭགས་པོ་ལྷ་རྗེ་ཨིན་ཟེར། ཏེ་བྱ་ཕྲན་གྱིས་ནམ་མཁའ་གང་བ་འདི་དེ་ལས་བཀའ་བརྒྱུད་ཀྱི་བསྟན་པ་དར་བ་ཡིན། བུ་སློབ་མ་ལས་ཀྱང་ཡང་སློབ་བཟང་ཟེར། ད་ཨ་ནི་གསུངས་དོ་བཟུམ་སྦེ་ང་བཅས་ར་ཏེ་བྱ་ཕྲན་གྱིས་ནམ་མཁའ་གང་མི་འདི་ཏེ་ཆོས་རྗེ་དྭགས་པོ་ལྷ་རྗེ་ལས་སྦེ་ཏེ་ང་བཅས་ར་ད་རེས་ནངས་པ་ཏེ་ད་སྤྱིར་བཏང་གི་ཏེ་ཀམ་ཚང་གི་དཔའ་བོ་གཙུག་ལག་ཕྲེང་བ་ལ་སོགས་པའི་གི་ལུགས་ལྟར་དུ་འབད་བ་ཅིན་བཀའ་བརྒྱུད་ཆེ་བ་བཞི་ཆུང་བ་བརྒྱད་སྦེ་བརྩི་ནི་ཡོད། ཨིན་རུང་ཏེ་ཕར་དཔའ་བོ་གཙུག་ལག་ཕྲེང་བ་ལ་སོགས་པ་གིས་བཟོ་བཟོཝ་མ་གཏོགས་ཅིག་ཧེ་མ་ང་བཅས་བཀའ་བརྒྱུད་པའི་གི་ཏེ་ད་ཆོས་འབྱུང་སྤྱིར་བཏང་ལུ་དེ་བཟུམ་མའི་གི་བཀའ་བརྒྱུད་ཆེ་བ་བཞི་དང་ཆུང་བ་བརྒྱད་ཀྱི་རྣམ་གཞག་འདི་གནམ་མེད་ས་མེད་ཅིག་ར་ཏེ་མིན་འདུག་ལགས། དེ་དང་ཅོག་ར་འཐདཔ་སྦེ་ང་བཅས་ར་ཀུན་མཁྱེན་རིན་པོ་ཆེ་གིས་མཛད་བཞག་པའི་ཆོས་འབྱུང་བསྟན་པའི་པདྨ་རྒྱས་པའི་གི་ཉིན་བྱེད་ཟེར་མི་འདི་ཚུ་ནང་ལུ་བཀའ་བརྒྱུད་ཆེ་བཞི་ཆུང་བརྒྱད་ཀྱི་རྣམ་གཞག་དེ་སྦེ་གསུངས་ཏེ་མེད། ཨིན་རུང་ཏེ་ད་ད་རེས་ནངས་པ་ཏེ་ཡོངས་གྲགས་ཡར་སོང་ནི་འདི་གིས་ཏེ་ང་བཅས་ར་རྩ་བའི་བླ་མ་དགེ་འདུན་རིན་ཆེན་གྱིས་ཏེ་ལྷོ་ཡུལ་ཆོས་འབྱུང་བློ་གསར་རྣ་བའི་རྒྱན་ནང་ལུ་འབདཝ་ད་ལུ་ཏེ་དེ་ཕར་དེ་སྦེ་གསུངས་བཞག་སྟེ་ཡོད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ལོ་ག་ཅི་ལོ། མར་ལོ་སྐལ་ལྡན་ཤིང་རྟས་དྲངས་ཏེ། གངས་རིའི་ཁྲོད་དུ་ཐུགས་སྲས་ཀ་ཆེན་བཞི་སོགས་སློབ་མ་དང་། དེ་ལས་ཡང་སློབ་བཅས་པས་ཟེར། ད་སློབ་མ་ཡང་སློབ་ཏེ་ད་ང་ད་རེས་ནངས་པ་ང་བཅས་ཀྱི་ཏེ་རྩ་བའི་བླ་མ་གི་བར་དུ་བྱོན་མི་ཆ་མཉམ་ར་ཏེ་ཡར་ལས་མར་ཏེ་མར་པ་ལོ་ཙཱ་གི་སློབ་མ་མི་ལ་རས་པ། མི་ལ་རས་པའི་གི་སློབ་མ་དྭགས་པོ། དྭགས་པོ་གི་སློབ་མ་ཏེ་ད་ང་བཅས་འབྲུག་པ་བཀའ་བརྒྱུད་ནང་འབད་བ་ཅིན་ཏེ་ད་བདེ་གཤེགས་ཁམས་པ་རྡོར་རྒྱལ། བདེ་གཤེགས་ཕག་མོ་གྲུ་པ། དེ་གི་སློབ་མ་གླིང་ཆེན་རས་པ། གླིང་ཆེན་རས་པའི་གི་སློབ་མ་གཙང་པ་རྒྱ་རས། གཙང་པ་རྒྱ་རས་ཀྱི་སློབ་མ་ཏེ་ད་ང་བཅས་ར་གདན་རབས་བརྒྱུད་པ་སྦེ་བརྩི་བ་ཅིན་དབོན་རས་དར་མ་སེང་གེ། དབོན་རས་དར་མ་སེང་གེ་ལས་མར་སྦེ་སེང་གེ་མཚན་དགུ། རིགས་གསུམ་རྣམ་འཕྲུལ། རྒྱལ་དབང་རྗེ་ཡབ་སྲས། ཏེ་མི་ཕམ་ཆོས་རྒྱལ། མི་ཕམ་བསྟན་པའི་ཉི་མ། དེ་བཟུམ་སྦེ་ང་བཅས་ར་དེ་ལས་མཁས་གྲུབ་ལྷ་དབང་བློ་གྲོས། དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ། དེ་ལས་མར་སྦེ་ཏེ་ད་ང་བཅས་དོན་བརྒྱུད་འཛིན་པ་མཁན་ཆེན་བསོད་ནམས་འོད་ཟེར་ལས་མར་སྦེ་རྩིས་སྒང་ལས་ཏེ་རིམ་པ་བཞིན་དུ་སྦེ་ད་ལྟོ་ང་བཅས་ཀྱི་རྩ་བའི་བླ་མ་ཏེ་ཞིང་གཤེགས་འདི་ཚུ་གི་ཏེ་བར་དུ་ལུ་ཏེ་ཆ་མཉམ་ར་ཏེ་ད་སློབ་མ་དང་ཡང་སློབ་ཏེ་དེ་སྦེ་འགྱོ་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཡང་སློབ་བཅས་པས། མཆོག་གི་ས་ལ་སྐྱིལ་ཀྲུང་བཅས་ཏེ་ཟེརཝ་ལས་ཆ་མཉམ་ར་ ཏེ་ད་མཆོག་དང་ཐུན་མོང་གི་དངོས་གྲུབ་ཐོབ་སྟེ་གི་སྦེ་ཨིན་མས། ཏེ་ཨ་ནི་སྦེ་འགྱོཝ་ད་ལུ་མཆོག་གི་ས་ལ་སྐྱིལ་ཀྲུང་བཅས་ཚེ། རབ་དཀར་བརྒྱུད་པའི་ཕྲེང་ཚོགས་རྣམས་ལ་འདུད་ཟེར། བཀའ་བརྒྱུད་ཏེ་གསེར་གྱི་ཕྲེང་བ་ཟེར་དེ་སྦེ་ཞུཝ་ཨིན་པས། ད་ཨ་ནི་ལུ་ཏེ་ད་མཆོད་པར་བརྗོདཔ་ཨིན་པས་ལགས། ད་དེ་ལས་ད་དམིགས་བསལ་གྱི་དེ་གི་བཀའ་བརྒྱུད་སྤྱིར་བཏང་ལུ་ད་དམིགས་བསལ་གྱི་ང་བཅས་ར་དཔལ་ལྡན་འབྲུག་པའི་གི་ཏེ་ད་ལུགས་ཏེ་དཔལ་ལྡན་འབྲུག་པ་ལུ་ཡང་ཏེ་སྤྱིར་བཏང་གི་སྟོད་འབྲུག་སྨད་འབྲུག་བར་འབྲུག་ཏེ་གདན་ས་བརྒྱུད་པ་ཟེར་དེ་སྦེ་བརྩིཝ་ད་ལུ་ཏེ་ང་བཅས་ཀྱི་ངག་དབང་རྣམ་རྒྱལ་འདི་གདན་ས་བརྒྱུད་པ་འདི་ཨིན་ལགས། ད་ཨ་ནི་སྦེ་འགྱོ་དགོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ད་ཁ་བ་ཅན་དུ་ནཱ་རོ་ལྟ་བུའི་གདུལ་བྱ་ཁྲིད་ནས་གཞན་ལ་སྒྲ་ཆེ་བ་ལ་འགྲོ་རིང་བ་ཟེར། ཏེ་བོད་གངས་ཅན་གྱི་ལྗོངས་ནང་ལུ་ཏེ་ད་ནཱ་རོ་ལྟ་བུའི་གི་གདུལ་བྱ་ཟེར་བ་ལས་ཏེ་འགྲོ་མགོན་གཙང་པ་རྒྱ་རས་ཀྱི་སྐབས་ལས་གནམ་མེད་ས་མེད་ཀྱི་འགྲོ་དོན་འཕྲིན་ལས་རྒྱས་ཏེ་གི་སྦེ་ཏེ་ད་ཁོ་གིས་ལན་གསུམ་ཏེ་བཏང་མི་ཨིན་ཟེར། ད་ཨ་ནི་ཁོ་གིས་ལན་གསུམ་བཏང་མི་གི་སྐབས་དེ་ལུ་ཏེ་དང་པོ་ཆེ་བ་སྤ་རྐྱང་གཉིས་ལོ། བར་དུ་ཆེ་བ་རྒྱ་འབྲས་གཉིས་ལོ། ཐ་མ་ཆེ་བ་ལོ་རྒོད་གཉིས་ལོ་ཟེར་ད་སློབ་མ་ལེ་ཤ་ཡོད་པའི་གི་ནང་ལས་ད་ཨ་ནི་འདི་ཚུ་ལས་ཏེ་ང་བཅས་ར་སྟོད་འབྲུག་གནམ་གྱི་སྐར་མ། སྨད་འབྲུག་ས་ཡི་དྲེག་པ། བར་འབྲུག་ཉི་ཟེར་རྡུལ། གདན་རབས་གསེར་གྱི་ཕྲེང་བ་ཟེར་ཏེ་དེ་སྦེ་བྱུང་སྟེ་གི་སྦེ་ད་ཨ་ནི་སྦེ་བྱུང་སྟེ་ཡོད་ལགས། ད་ཨ་ནི་འདི་ཚུ་ཆ་མཉམ་ར་ཕར་ལྷོ་ཡི་ཆོས་འབྱུང་ནང་བློ་གསར་རྣ་བའི་རྒྱན་ནང་ལུ་ཏེ་མཁན་པོ་པདྨ་གིས་བཤད་འོང་ལགས། རྒྱས་ཤིང་རྒྱས་པ་སྦེ། ཏེ་ང་གིས་ད་ད་ལྟོ་དེ་ནང་ལུ་དེ་ཚུ་བཤད་སྡོད་པ་ཅིན་ཏེ་མར་ངག་དབང་རྣམ་རྒྱལ་ཁོ་རའི་གི་རྣམ་ཐར་གཙོ་བོ་འདི་རྒྱས་ཤིང་རྒྱས་པ་སྦེ་བཤད་དགོ་པ་ཨ་ནི་གིས་ལཱ་ཁག་རྐྱབ་ནི་མས་ཟེར་ཞུ་དོ། དེ་ལས་སྨོ་ལགས། ད་ཁ་བ་ཅན་དུ་ནཱ་རོ་ལྟ་བུའི་གདུལ་བྱ་ཕྲིན་ལས་གཞན་ལ་སྒྲ་ཆེ་བ་ལ་འགྲོ་རིང་བ་ཟེར་མི་འདི་ཏེ་རྒྱ་གར་འཕགས་པའི་ཡུལ་ལུ་འབད་བ་ཅིན་ཏེ་ད་པཎ་ཆེན་ནཱ་རོ་ཏ་པ་ཨིན། ཏེ་པཎ་ཆེན་ནཱ་རོ་ཏ་པ་འདི་བོད་གངས་ཅན་གྱི་ལྗོངས་ལུ་ཏེ་ད་གདུལ་བྱ་དུས་ལུ་བབས་ཏེ་གི་སྦེ་སེམས་ཅན་གྱི་འགྲོ་དོན་མཛད་པར་བྱོནམ་ད་ལུ་གཙང་པ་རྒྱ་རས་ཟེར་ཨིན་མས། ཏེ་ངོ་བོ་འདི་འཕགས་པ་སྤྱན་རས་གཟིགས། ཏེ་ང་བཅས་ར་བཅོམ་ལྡན་སྙིང་རྗེའི་གཏེར་ཆེན་སྤྱན་རས་གཟིགས་ཟེར་ངོ་བོ་འཕགས་པ་སྤྱན་རས་གཟིགས། ཏེ་འཕགས་པའི་ཡུལ་དུ་དཔལ་ལྡན་ནཱ་རོ་པ་ཟེར་རྒྱ་གར་འཕགས་པའི་ཡུལ་ལུ་ནཱ་རོ་ཏ་པའི་སྐུ་རུ་བཞེངས་བྱོན། ཏེ་མར་ལས་ཡར་བོད་གངས་ཅན་གྱི་ལྗོངས་ལུ་བྱོནམ་ལས་ཁ་བ་ཅན་དུ་འགྲོ་མགོན་འབྲུག་པ་ཞེས་ཟེར་འགྲོ་བའི་མགོན་པོ་ཏེ་ད་གཙང་པ་རྒྱ་རས་ཏེ་ད་ཡེ་ཤེས་རྡོ་རྗེ་གི་སྐུ་རུ་སྤྲུལ་ཏེ་བྱོན་བྱོནམ་འབདཝ་ད་ལུ་ཏེ་ད་ཁ་བ་ཅན་དུ་ནཱ་རོ་ཏ་པའི་གདུལ་བྱ་ཕྲིན་ལས་གཞན་ལ་སྒྲ་ཆེ་བ་ལ་འགྲོ་རིང་བ་ཟེར་གཙང་པ་རྒྱ་རས་ཁོ་ར་ཞལ་བཞུགས་པའི་སྐབས་ལུ་ཏེ་ད་ཁོ་དང་འདྲ་འདྲ་གི་ཕྲིན་ལས་ཁོ་དང་འདྲ་འདྲ་གི་མཚན་སྙན་གྲགས་ཁོ་དང་འདྲ་འདྲ་གི་མཁྱེན་བརྩེ་ནུས་པའི་གི་རྟོགས་པ་ཡོད་མི་བླམ་ག་ཡང་མིན་ནུག་པ་ལགས། ཨ་ནི་འབད་ནི་འདི་གིས་སྒྲ་ཆེ་བ་ལ་འགྲོ་རིང་བ། དཔལ་ལྡན་འབྲུག་པའི་རིང་ལུགས་ཚུགས་ཏེ་ཟེར། དཔལ་ལྡན་འབྲུག་པའི་གི་རིང་ལུགས་འདི་ག་གིས་བཙུགས་ཅི། ཏེ་ང་བཅས་ར་གདམས་ངག་གི་དབང་དུ་བཏང་པ་ཅིན་ཡར་ལས་མར་བཀའ་བབས་བཞི་ཡི་གདམས་ངག་དང་དེ་ཚུ་ར་ཨིན་མས་སྨོ། ཏེ་དེ་ལུ་ཐེབས་ག་ནི་ཡང་མིན་ནུག། ཏེ་གཙོ་བོ་འདི་གཙང་པ་རྒྱ་རས་ཀྱི་སྐབས་ལས་ཏེ་རྟེན་འབྲེལ་ཁོ་བོ་ལུགས་ཟེར་མི་ཅིག་ཏེ་ད་གཙང་པ་རྒྱ་རས་ཁོ་ར་ལུ་ཐུན་མོང་མ་ཡིན་པའི་གི་བཀའ་བབས་དག་སྣང་དེ་སྦེ་བྱུང་སྟེ་གི་སྦེ་ཡོད། ཏེ་ད་ཨ་ནི་དཔལ་ལྡན་འབྲུག་པའི་གི་རིང་ལུགས་འདི་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་དུས་རབས་12པའི་གི་ནང་ལུ་ཏེ་ད་སྦེ་བཙུགས་ཏེ་གི་སྦེ་ཏེ་ད་ཡ་དང་པ་ར་ཏེ་ད་འབྲུག་བྱང་ཆུབ་གླིང་ཟེར་སེ་བ་བྱང་ཆུབ་གླིང་ཟེར་མི་ནང་ལས་ཏེ་ད་ང་བཅས་ར་དཔལ་ལྡན་འབྲུག་པའི་གི་ཏེ་ད་མཚན་སྙན་གྲགས་ཐོག་མ་དེ་ཡར་ལས་དར་ཏེ་འོངམ་མས་ལགས། ད་ཨ་ནི་འབདཝ་ད་ལུ་དཔལ་ལྡན་འབྲུག་པའི་གི་རིང་ལུགས་འདི་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་དེ་སྦེ་བཙུགས། ཏེ་ད་ཁོ་གི་བསྟན་པ་དེ་ཏེ་ཡར་ཙ་རི་ལུ་བྱོན་མི་གི་སྐབས་ལུ་ཏེ་ད་ཡི་དམ་དཔལ་འཁོར་ལོ་སྡོམ་པ་གི་ཞལ་མཇལཝ་ད་ལུ་ཏེ་གཙང་པ་རྒྱ་རས་དེ་མ་འོངས་པ་ན་ཏེ་ད་བདེ་གཤེགས་མོས་པ་མཐའ་ཡས་ཀྱི་ངོ་བོ་ལུ་སངས་རྒྱས་ནི་ཨིན་ཟེར་ང་བཅས་ར་གི་མ་བྱོན་པའི་གི་རྣམ་འདྲེན་དྲུག་པ་ཏེ་མོས་པ་མཐའ་ཡས་སྦེ་ཏེ་དེ་སྦེ་ཏེ་གསུངས་ཏེ་འདུག་ལགས། ད་མེན་རྣམ་འདྲེན་དྲུག་པ་ཟེར་དོ་མེན། ད་འབདན་གནམ་མེད་ས་མེད་འཛོལ་སོ་སྨ་རེ་ལགས། མར་སངས་རྒྱས་མོས་པ་ཟེར་མི་འདི་མར་སངས་རྒྱས་000གི་ཐ་མ་002ཟེར་བརྩི། ད་གཙོ་བོ་འདི་སངས་རྒྱས་1000ར་ཨིན་ལགས། 002བརྩིཝ་ད་ལུ་ཚངས་པ་དང་དེ་ལས་ང་བལྟ་བ་ཅིན་གཅིག་འདི་ཕྱག་ན་རྡོ་རྗེ་ཨིན་ན་གཅིག་བརྩིཝ་ཨིན། དེ་གཉིས་འདི་ཏེ་ད་ཆོས་ཀྱི་འཁོར་ལོ་བསྐོར་བ་གཅིག་ཆོས་ཀྱི་འཁོར་ལོ་བསྐོར་བ་བསྐུལ་བ་པོ་དང་གཅིག་ཏེ་བསྟན་པ་སྲུང་མི་སྦེ་ཏེ་བཞག་སྦེ་002ཀྱི་ནང་ལས་ཏེ་སངས་རྒྱས་ཁོ་ར་ངོ་མ་འདི་ཏེ་སངས་རྒྱས་1000བྱོན་ནི་མས་པ། ཡར་རྣམ་འདྲེན་དང་པོ་འཁོར་བ་འཇིག་ལས་འགོ་བཙུགས་ཏེ་གི་སྦེ་སྨོ། ཏེ་འཁོར་བ་འཇིག་ལས་འགོ་བཙུགས་ཏེ་གི་སྦེ་མར་མོས་པ་གི་བར་དུ་ལུ་ཏེ་1000བྱོན་ནི་ཡོད་པས་ལགས། ད་ཨ་ནི་1000འདི་གི་ཐ་མ་ཐ་མ་མོས་པ་ཟེར་མི་འདི་གི་ཏེ་ངོ་བོ་ལུ་སངས་རྒྱས་འོང་ཟེར། ཏེ་ད་དཔལ་འཁོར་ལོ་སྡོམ་པ་གིས་དེ་སྦེ་ལུང་བསྟན་ནུག་ལགས། ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལུ། དེ་དང་ཅོག་ར་འཐདཔ་སྦེ་ཏེ་རྗེ་བཙུན་རྡོ་རྗེ་རྣལ་འབྱོར་མ་ཡི་དམ་རྡོ་རྗེ་ཕག་མོ་དང་ཞལ་མཇལ་ཏེ་འབདཝ་ད་ཁོ་གིས་མོ་གིས་དེ་ལས་ཏེ་ཁྱོད་ཀྱི་དཔལ་ལྡན་འབྲུག་པའི་གི་བསྟན་པ་འདི་གིས་བྱ་རྒོད་ཀྱི་ཉིན་ལམ་18ཀྱི་བར་དུ་ཁྱབ་པར་འགྱུར་རོ་ཟེར། ཏེ་དེ་སྦེ་ལུང་བསྟན་ཏེ་ཡོད་ནི་འདི་གིས་ཏེ་དཔལ་ལྡན་འབྲུག་པའི་རིང་ལུགས་ཚུགས་ཏེ་བསྟན་པ་འདབ་ཆགས་རྒོད་ཀྱི་ཉིན་ལམ་18ཀྱི་བར་ཟེར་ཨིན་མས། སྤེལ་བར་མཛད་ཀྱང་ཟེར་མས། ད་ཨ་ནེམ་ཅིག་ཏེ་འགྲོ་དོན་ཕྲིན་ལས་སྤེལ་བར་མཛད་དེ་འབད་ས་ཅིག་རུང་ཏེ་ད་ཁོ་གི་ཕྲིན་ལས་འདི་གཙང་པ་རྒྱ་རས་ཀྱི་ཕྲིན་ལས་ཀྱི་མཐའ་འདི་རྫོགས་མ་ཚུགས་པར་ཏེ་སླར་ཡང་གཙང་པ་རྒྱ་རས་ཁོ་ར་ཏེ་ངག་དབང་རྣམ་རྒྱལ་གྱི་སྐུ་རུ་བཞེངས་ཏེ་གི་སྦེ་ཏེ་ང་བཅས་ཀྱི་ལྷོ་ལྗོངས་ཀྱི་རྒྱལ་ཁབ་འདི་ནང་ལུ་ཆོས་སྲིད་གཉིས་ཀྱི་བསྟན་པ་བཙུགས་པར་བྱོན་བྱོན་མི་འདི་ཁོ་ར་གི་ལུང་བསྟན་ཏེ་མར་འོག་ལུ་ཡོད་ལགས། གཙང་པ་རྒྱ་རས་ཀྱིས་ཏེ་ད་དབོན་རས་དར་མ་སེང་གེ་ལུ་ཞལ་ཆེམས་ག་དེ་སྦེ་བཞག་ཅི་ག། ཏེ་ད་ཕ་ཇོ་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་འདི་ཏེ་ཡར་བཅར་བའི་སྐབས་ཀྱི་ད་ལུང་བསྟན་འདི་ཚུ་མར་འོག་ལས་ཐོན། ད་ད་ལྟོ་ནཱ་ལས་མར་གྱི་མཆོད་བརྗོད་ནང་ར་དེ་ཚུ་སླབ་སྡོད་པ་ཅིན་ཏེ་ཏོག་ཙམ་སེམས་གནམ་མེད་ས་མེད་ཏོག་ཙམ་སེམས་འགྱུར་ཏེ་གི་ཡར་འགྱོཝ་མས་སྨོ་ཤིག་ལགས། སྤེལ་བར་མཛད་ཀྱང་འགྲོ་དོན་ཕྲིན་ལས་མཐའ་མ་ཟད་པ་ཟེར། ད་འགྲོ་དོན་ཕྲིན་ལས་ཏེ་དེ་སྦེ་རྫོགས་མ་ཚུགསཔ་ལས་བརྟེན་ཏེ་གི་སྦེ་ སླར་ཡང་ལྷོ་ཡི་ཕྱོགས་འདིར་གདུལ་བྱར་གཟིགས་ཟེར། ང་བཅས་ར་ཏེ་ད་ལྷོ་མོན་ཁ་བཞི་འདི་ཏེ་ད་བདུད་གཙང་པ་རྒྱ་རས་ཁོ་གི་གདུལ་བྱ་སྦེ་གཟིགས་ཏེ་གི་སྦེ་ཆོས་སྲིད་ལུགས་གཉིས་ཁ་ལོ་བསྒྱུར་མཛད་ཟེར། ཏེ་ད་ཆོས་སྲིད་ལུགས་གཉིས་ཁ་ལོ་བསྒྱུར་མི་འདི་ངག་དབང་རྣམ་རྒྱལ་ཨིན། ང་བཅས་འབྲུག་རྒྱལ་ཁབ་ནང་ཆོས་གནང་མི་ལེ་ཤ་ཐོན་ཡི་ལགས། འདི་བཀའ་དྲིན་ཆེན་པོ་ཨིན། རྙིང་མ་བཀའ་བརྒྱུད་བཀའ་བརྒྱུད་ནང་ལུ་ཏེ་ང་བཅས་ར་ཏེ་ད་ག་ཅི་ལོ་བླ་མ་ཞང་ཚལ་པ་གི་ཏེ་གདན་ས་འདི་ཚུ་ཡང་འདུག་སྨོ་ལགས། བླ་མ་ཞང་གི་ཏེ་ལུགས་འདི་ཚུ་ཡང་དར། དེ་བཟུམ་སྦེ་ཏེ་འབའ་རོམ་བཀའ་བརྒྱུད་ནང་ཞང་ཚལ་པ་འདི་ག་ཅི་ལོ་ག་ཅི་བཀའ་བརྒྱུད་ནང་ད་འབདན་ག་ཡང་འཛོལ་དོ་སྨ་རེ། བཀའ་བརྒྱུད་ཆེ་བ་བཞི་གི་ནང་ལས་འབད་དེ་འབདཝ་སྨོ། དེ་ལས་ཏེ་ད་ཅོག་ར་འཐདཔ་སྦེ་ང་བཅས་ར་ཀརྨ་པའི་གི་ད་ཀམ་ཚང་གི་བསྟན་པ་ཡང་དར་ཡི་བཀའ་བརྒྱུད་ནང་། རྙིང་མ་ནང་འབད་དེ་འབད་ས་ཅིག་རུང་ང་བཅས་ར་བཀའ་མ་དང་གཏེར་མ་ཏེ་ད་མང་རབས་ཅིག་ལྷག་པར་དུ་ཏེ་ཀུན་མཁྱེན་ཆོས་ཀྱི་རྒྱལ་པོ་ཀློང་ཆེན་རབ་འབྱམས་ཀྱིས་ཏེ་ད་ཕར་འབའ་རོམ་ཐར་པ་གླིང་ཟེར་ཏེ་ད་རེས་ནངས་པ་ཐར་པ་གླིང་ཨིན་མས། ཨ་ནི་གི་སྐབས་ལུ་འབྲུག་ཟེར་མིན་ནུག་པ། མོན་བུམ་ཐང་འབའ་རོམ་ཐར་པ་གླིང་ཟེར་སླབ་ཨིན་པས་ལགས། ད་ཨ་ནཱ་ལས་གདན་ས་གཙོ་བོ་བཏབ་སྟེ་གི་སྦེ་ཏེ་གླིང་བརྒྱད་ཏེ་བཏབ་སྟེ་གི་སྦེ་སྙིང་ཐིག་གི་སྙིང་ཐིག་གོང་མ་ཟེར་འོག་མ་ཟེར་སྙིང་ཐིག་གོང་འོག་གཉིས་ཡོད་པའི་ནང་ལས་སྙིང་ཐིག་གོང་མའི་གི་ཆོས་ལུགས་གནམ་མེད་ས་མེད་དར། དེ་ལས་སྙིང་ཐིག་འོག་མ་འདི་ལོག་ཤུལ་ཤུལ་དརཝ་ར་ཏེ་ད་རིག་འཛིན་འཇིགས་མེད་གླིང་པ་གི་སློབ་མ་འདི་ཚུ་གིས་ཏེ་ད་ལྟོ་ཕར་བུམ་ཐང་པད་ཚལ་གླིང་དགོན་པ་བཏབ་མི་འདི་ཚུ་མས་སྨོ་ལགས། པད་ཚལ་གླིང་སྤྲུལ་སྐུ་སྐུ་ཕྲེང་དང་པོ་ཏེ་གྲུབ་ཐོབ་ག་ཅི་ལོ་རྣམ་རྒྱལ་མགོན་པོ་ཨིན་ན། ད་ཨ་ནི་འདི་ཚུ་ལས་མར་སྦེ་ཏེ་ང་བཅས་ར་སྙིང་ཐིག་འོག་མའི་གི་ཆོས་ལུགས་ཏེ་དེ་སྦེ་ཏེ་ལེ་ཤ་ཡོད་ལགས། དེ་བཟུམ་སྦེ་ང་བཅས་ར་ཏེ་ད་མོན་བུམ་ཐང་ལུ་བཟུམ་ཅིག་འབད་བ་ཅིན་གཙོ་བོ་ཏེ་ང་བཅས་ར་གཏེར་སྟོན་པདྨ་གླིང་པ་ཨིན་མས། ཨིན་མས། གཏེར་སྟོན་གྱི་རྒྱལ་པོ་ཆེན་པོ་པདྨ་གླིང་པ། ད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་སྐུ་ཡི་སྐྱེ་བ་དེ་མ་ཐག་པ་ཨིན་པས་སྨོ་ཤིག་ལགས། ད་ཨ་ནི་ཁོང་གིས་ཏེ་རུང་པད་གླིང་གི་ཏེ་ཁོང་རའི་གི་ཆོས་སྐོར་ལོགས་སུ་སྦེ་ཏེ་ད་ཁོ་རའི་གི་དགོངས་གཏེར་གཏེར་མ་འདི་ཚུ་ཏེ་ད་རེས་ནངས་པ་པད་གླིང་གི་ཆོས་སྐོར་གྱིས་ཏེ་ཧ་ལམ་འཛམ་བུ་གླིང་ནང་ཁྱབ་སྟེ་འདུག། ང་བཅས་ཀྱི་འབྲུག་རྒྱལ་ཁབ་ནང་འབད་རུང་པད་གླིང་གི་ཆོས་སྐོར་གྱིས་ག་ཏེ་ཁྱབ། ཏེ་དེ་ནང་དེ་ཉིད་ལས་ང་བཅས་ཀྱི་ནུབ་ཕྱོགས་ཀྱི་ཁ་ཐུག་བཟུམ་ཅིག་འབད་ས་ཅིག་རུང་ཧེ་མ་སྤ་རོ་གི་ཁ་ཐུག་ལུ་ཕར་ཏེ་གནམ་མེད་ས་མེད་པད་གླིང་གི་ཆོས་སྐོར་དར་ཏེ་གི་སྦེ་དེ་སྦེ་འདུག་ལགས། ཏེ་ད་རེས་ནངས་པ་འབད་བ་ཅིན་ཡར་གདོང་དཀར་གདོང་དཀར་ལ་ལས་གདོང་དཀར་ལ་ཡང་ཏེ་ད་པད་གླིང་གི་ཆོས་སྐོར་ཨིན། ཨིན་མས། དེ་བཟུམ་སྦེ་ཏེ་སྤ་རོ་གནས་ཕུག་དགོན་པ་ད་ཨ་ནི་འདི་ཚུ་ནང་ཡང་ཏེ་པད་གླིང་གི་ཆོས་སྐོར་ཨིན་པས། ད་ཨ་ནི་སྦེ་འབདཝ་ད་ལུ་ཏེ་ད་དེ་ཨིན་རུང་ཏེ་ཆོས་སྲིད་ལུགས་གཉིས་ཀྱི་ཁ་ལོ་མ་འགྱུར་བ་དེ་ལགས། བཀའ་དྲིན་ཆེན་པོ་ཨིན་མས། གྲུབ་ཐོབ་མས། མཁས་གྲུབ་གཉིས་ལྡན་ཨིན་མས། ཆོས་ཀྱི་སྒོ་ནས་བསྟན་པ་གནམ་མེད་ས་མེད་སྤེལ། སེམས་ཅན་མང་པོ་ཅིག་གི་འགྲོ་དོན་མཛད། བཀའ་དྲིན་ཆེ། དེ་འབདཝ་ད་ལུ་ངག་དབང་རྣམ་རྒྱལ་བཟུམ་སྦེ་དཀའཝ་སྤྱད་དེ་གི་སྦེ་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས། དཔལ་ལྡན་འབྲུག་པའི་གི་རྒྱལ་ཁབ་ཟེར་བཟོ་དོ་བཟུམ་སྦེ་བཟོ་ནུག་ག་ཟེར་བ་ཅིན་མ་བཟོ་བས་པ་ལགས། རང་རང་སོ་སོ་གི་ཏེ་གདུལ་བྱ་འདི་བསྐྱངས། རང་གི་སློབ་མ་འདི་འཛིན། དེ་དང་འཁྲིལ་ཏེ་སྦེ་རང་གི་གདན་ས་རེ་བཅག་སྦེ་ཏེ་བྱོན་ནི་ཡར་སོངམ་མ་གཏོགས་གཅིག་པོ་དེ་ནང་ལུ་ཏེ་གནམ་མེད་ས་མེད་ཀྱི་ཕྱག་ལཱ་རྒྱ་ཆེན་པོ་ཏེ་ད་ཆོས་སྲིད་གཉིས་ཀ་གི་ཐད་ནས་ཏེ་ད་ཆ་མཉམ་ལུ་ཕན་པའི་རྒྱལ་ཁབ་ཀྱི་ཏེ་མ་འོངས་པ་ལུ་ཏེ་ཕུགས་ཐུག་པའི་ཏེ་ད་དེ་སྦེ་ག་གིས་མཛད་མ་གནང་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཆོས་སྲིད་ལུགས་གཉིས་ཀྱི་ཁ་ལོ་བསྒྱུར་མཛད་འདི་ག་སྨོ། ཏེ་ང་བཅས་ར་ཏེ་ད་མཐུ་ཆེན་ཆོས་ཀྱི་རྒྱལ་པོ། མཐུ་ཆེན་ཟེར་མི་འདི་ཁོ་ལྟ་བུ་ན་བུ་ཏེ་ད་མུ་སྟེགས་པ་བཟུམ་སྦེ་མཐུ་རྐྱབ་སྡོད་ནི་འདི་གིས་མཐུ་ཆེན་ཟེར་སླབ་མེན་ལགས། བསྟན་པ་ལུ་གནོད་པའི་གི་དགྲ་བོ་མ་རུངས་པ་འདི་ཚུ་མཐུ་ཡི་སྒོ་ནས་ཀྱི་དྲག་པོ་མཐུ་ཡི་སྒོ་ནས་ཚར་བཅད་པ་ལས་བརྟེན་ཏེ་ཏེ་མཚན་མཐུ་ཆེན་ཟེར་དེ་སྦེ་བཏགས། ལྷག་པར་དུ་ཏེ་ད་ཡར་རྟ་མགོ་གནས་ནང་ལུ་ཏེ་ང་བཅས་ར་ཆོས་སྐྱོང་ཡེ་ཤེས་མགོན་པོ་གི་ཕྱི་ནང་གསང་བའི་གི་ཏེ་ད་སྒྲུབ་པ་འདི་ཚུ་ཏེ་ལས་སྦྱོར་དང་བཅས་པ་སྦེ་མཛད། ཏེ་ད་ཡར་བོད་ཀྱི་ཏེ་གནམ་མེད་ས་མེད་ཀྱི་སྐད་གྲགས་ཅན་གྱི་རྒྱལ་པོ་ཏེ་སྡེ་སྲིད་གཙང་པ་དང་བཅས་པ་གཙང་པ་སྐུ་འཁོར་དང་བཅས་པ་བསྒྲལ་ད་ནི་གི་བསྒྲལཝ་ལས་བརྟེན་ཏེ་གི་སྦེ་ཁོ་ལུ་ཏེ་ད་མཐུ་ཆེན་ཟེར་མི་གི་མཚན་འདི་དེ་སྦེ་བཏགས་ཏེ་འོངམ་ཨིན་ལགས། ཨ་ནི་འབདཝ་ད་ལུ་མཐུ་ཆེན་བླ་མའི་ཞབས་ལ་ཨ་ནི་མཐུ་ཆེན་ཟེར་མི་འདི་གུ་གཞི་བཞག་སྟེ་གི་སྦེ་དེ་ལས་ཏེ་ད་ལྟ་བུ་ན་བུ་ར་ད་མཐུ་རྐྱབ་ཨ་ནི་སྦེ་ཏེ་ད་འབད་སྡོད་མི་ཅིག་གི་མནོ་བསམ་བཏང་སྟེ་ཡར་སོང་པ་ཅིན་ཏེ་གོ་བ་ཕྱིས་འགྱོ་ཨིན་ལགས། ཏེ་དེ་སྦེ་གོ་བ་ལེན་ཏེ་གི་སྦེ་ད་རེས་ནངས་པ་ཏེ་ད་ཐ་སྙད་གསརཔ་དགྲ་འདུལ་དཔའ་བོའི་བཀའ་བབས་ལོ་ཟེར་མི་འདི་ཚུ་ཡང་ཏེ་གཞི་ཨ་ནི་གུ་བཞག་སྟེ་གི་སྦེ་ཏེ་འོངམ་མས་ཟེར་ཞུ་ནི་ལགས། ཏེ་མ་པ་ཨ་ནི་འདི་ང་བཅས་ར་བླ་མའི་གི་མཚན་སྦེ་མི་བཏུབ་པས་ལགས། དགྲ་འདུལ་དཔའ་བོའི་བཀའ་བབས་ཟེར་མི་འདི་ཚུ་ཕར་དམག་དཔོན་དང་ཨ་ནི་བཟུམ་གྱི་ཏེ་ད་མཚན་ཨིན་མས་པ། ཏེ་ངག་དབང་རྣམ་རྒྱལ་འདི་དམག་དཔོན་མེན་མས་ཏེ་ལགས། ངག་དབང་རྣམ་རྒྱལ་འདི་འཕགས་པ་སྤྱན་རས་གཟིགས་ཏེ་ད་ཆོས་ཀྱི་རྒྱལ་པོ་གི་སྐུ་རུ་སྤྲུལ་ཏེ་གི་སྦེ་ཏེ་ད་གསུམ་ལྡན་རྡོ་རྗེ་འཛིན་པའི་ཚུལ་དུ་བྱོན་བྱོནམ་ཨིན་པས། ཏེ་ཁོ་དམག་དཔོན་ཅིག་དམག་རྐྱབ་སྟེ་ག་གིས་མ་ཐུབ་པར་སྦེ་ཏེ་ཁོ་གིས་ནཱ་གི་རྒྱལ་ཁབ་འདི་བཟོ་བཟོཝ་མེན། ནཱ་གི་རྒྱལ་ཁབ་འདི་དེ་སྦེ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཟེར་བཟོ་དགོ་མི་འདི་ད་ཅི་ང་ཞུ་དོ་བཟུམ་སྦེ་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན། ཆོས་སྐྱོང་ཡེ་ཤེས་མགོན་པོ་གི་ལུང་བསྟན། ང་བཅས་ར་ཁ་བཞི་ལྷོ་ཡི་རྒྱལ་ཁབ་འདི་ནང་ཡོད་པའི་གི་མི་སེར་འདི་ཚུ་གི་ཁ་རྗེ་དང་བསོད་ནམས་ལས་བརྟེན་ཏེ་གི་སྦེ་དེ་སྦེ་བཟོ་བཟོཝ་མ་གཏོགས་གཅིག་པོ་ཏེ་ད་ཁོ་དམག་ལུ་མཁས་དྲགས་ཏེ་གི་སྦེ་དམག་རྐྱབ་སྟེ་གི་སྦེ་བཟོ་བཟོཝ་རྒྱལ་ཁབ་མེན་པས་ཟེར་ཞུ་དོ། ད་ཨ་ནི་འབདཝ་ད་ལུ་ཆོས་སྲིད་ལུགས་གཉིས་ཁ་ལོ་བསྒྱུར་མཛད། མཐུ་ཆེན་བླ་མའི་ཞབས་ལ་བཀའ་དྲིན་དྲན་པས་ཕྱག་བགྱིའོ་ཟེར། ད་བཀའ་དྲིན་འདི་དྲན་དགོ་ཟེར་ཞུ་ནི་ལགས། ཏེ་ད་བཀའ་དྲིན་ཅན་ལུ་བཀའ་དྲིན་དྲན་མ་ཤེས་པ་ཅིན་ཏེ་ཡ་རབས་སྦེ་མེན་སྨོ་ཤིག་ལགས། བྱས་པ་ཤེས་ཤིང་དྲིན་གཟོ་བ་འདི་ཡ་རབས་དམ་པའི་གི་ཚུལ་ལུགས་སྦེ་དེ་སྦེ་ང་བཅས་ར་འཇིག་རྟེན་ནང་ཡོངས་གྲགས་ཨིན། ཏེ་ད་ངག་དབང་རྣམ་རྒྱལ་ལས་བཀའ་དྲིན་དྲན་དགོ་ཟེརཝ་ད་ལུ་ལྟ་བུ་ན་བུ་ཏེ་ད་ང་བཅས་ར་ ངག་དབང་རྣམ་རྒྱལ་གྱི་མངའ་འོག་ལུ་འཛུལ་དགོ་ཟེར། ཨིན་མས། བླ་མ་ཡང་ངག་དབང་རྣམ་རྒྱལ། ཡི་དམ་ཡང་ངག་དབང་རྣམ་རྒྱལ། ཆོས་སྐྱོང་ངག་དབང་རྣམ་རྒྱལ་བསྟེན་དགོ་ཟེར་ལོ་རྒྱུས་མེན་པ་ལགས། ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་བཀའ་དྲིན་ཆེན་པོ་འདི་ཨ་ནི་འདུག། དང་པ་གི་ང་བཅས་ཀྱི་མེས་པོ་འདི་སྨོ་ཤིག་ལགས། ཏེ་ད་ཕའུན་ཌར་ཟེར་མི་འདི་སྨོ་པ། ད་ང་བཅས་འབད་བ་ཅིན་ཏེ་ག་ཨིན་སྨོ། ཏེ་ངག་དབང་རྣམ་རྒྱལ་མེན་པ་ཏེ། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་འདི་ཚུ་གིས་རྒྱལ་ཁབ་ཀྱི་དོན་དག་ལུ་ཕྱག་ལས་ག་ཅི་མཛད་ཅི་ག། སྐུ་ལས་ག་དེ་སྦེ་བསྐྱོན་ཡི་ག་སྨོ་ཤིག་ལགས། དཀའ་ངལ་ག་ཅི་སྦེ་ཐུག་ཅི་ག། ཏེ་འཇམ་ཏོང་ཏོ་སྦེ་ང་བཅས་ཀྱི་དཔལ་ལྡན་འབྲུག་པའི་རྒྱལ་ཁབ་འདི་བཟོ་བཟོཝ་མེན་ལགས། ནཱ་ཐེབས་སྦེ་ང་མར་འོག་ལས་མར་ཐོན་འོང་མས་ལགས། ད་ཨ་ནི་འབདཝ་ད་ལུ་ཏེ་ད་ཨ་ནི་བཀའ་དྲིན་དྲན་དགོ་ཟེར་ཞུ་ནི། བཀའ་དྲིན་དྲན་པས་ཕྱག་བགྱིའོ་ཟེར། དེང་འདིར་བླ་མའི་ཐུགས་བསྐྱེད་རྒྱ་མཚོའི་དཔལ་ལས་ཉེ་བར་འཁྲུངས་པའི་ཆོས་ཀྱི་ས་ཡི་ཚངས་པ་དེ་ཟེར་ལོ། ད་གཙོ་བོ་ད་ལྟོ་ཏེ་ད་ང་བཅས་དཔལ་འབྲུག་པ་རིན་པོ་ཆེ་གི་རྣམ་ཐར་ཏེ་རྒྱ་མཚོའི་སྙིང་པོ་ཟེར་མི་འདི་མཛད་དགོ་མི་འདི་ཏེ་ག་ཡི་བཀའ་མོ་ད་ཅི་ང་ཞུ་དོ་བཟུམ་སྦེ་ཏེ་ད་བླ་མའི་གི་ཐུགས་བསྐྱེད་དཔལ་ལས་ཉེ་བར་འཁྲུངས་པའི་ཟེརཝ་ད་ལུ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་ཐུགས་ཀྱི་སྤྲུལ་པ་ཨིན་མས་ལགས། ད་ཐུགས་ཀྱི་སྤྲུལ་པ་ཏེ་ད་དཔལ་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་སྨོ་ལགས། ད་ཨ་ནི་ཆོས་ཀྱི་ས་ཡི་ཚངས་པ་དེ་གིས་ཏེ་ལྗོངས་འདིའི་ཆོས་སྲིད་བསྟན་པའི་མངའ་བདག་དཔལ་ལྡན་འབྲུག་པ་ཕྱོགས་ལས་རྣམ་པར་རྒྱལ་བ་གང་དེ་ལུ། གཅིག་ཏུ་དད་ཅིང་གུས་པའི་ཤུགས་ཀྱིས་བླ་མའི་མཛད་རྣམ་ཡོངས་ལ་གསལ་བྱེད་གོ་བདེར་བྲིས་ཤིག་ཅེས། བཀའ་ནན་གསེར་རི་རྡོ་མིག་སྤྱི་བོར་བབས་པས། བརྩམ་པར་བྱ་ཡི་བླ་མས་བྱིན་གྱིས་བརླབ་ཏུ་གསོལ་ཟེར། ད་གཞན་ཐུན་མོང་མ་ཡིན་པའི་གི་དད་པ་ལགས། ཏེ་ཅིག་ང་བཅས་ར་ངག་དབང་རྣམ་རྒྱལ་གྱི་བཀའ་དྲིན་ཁོ་བཀའ་དྲིན་ཆེ་བ་ལུ་ཆེ་བ་ཨིན་པ་ཤེས་མི་ག་འདུག་ཟེར་བ་ཅིན་ང་བཅས་ར་གི་དཔེ་ལྟ་ས་ཏེ་ད་ང་བཅས་ཀྱི་འབྲུག་རྒྱལ་བཞི་པ་ཏེ་མི་དབང་འཇིགས་མེད་སེང་གེ་དབང་ཕྱུག་ཏེ་ཁོ་ར་ཡང་ཏེ་དཔལ་འབྲུག་པ་རིན་པོ་ཆེ་གི་སྐུ་ཡི་གི་རྣམ་སྤྲུལ་ཨིན་པས། ཁོང་དང་གཉིས་སུ་མ་མཆིས་པ་ཨིན་པས། ད་ལྟོ་ཏེ་ད་གདུལ་བྱ་གང་ལ་གང་འདུལ་གྱི་ངོ་ལས་ད་ཅི་ཡང་སྤྱན་རས་གཟིགས་ཀྱིས་སྨོ། གང་ལ་གང་འདུལ་དེ་ལ་དེར་སྟོན་པའི་ཟེར་གསུངས་དོ་བཟུམ་སྦེ་ཨིན་པས། ཏེ་རྒྱལ་པོའི་གཟུགས་སྦེ་བྱོན་སྨོ། ཏེ་ད་ངག་དབང་རྣམ་རྒྱལ་ཁོ་ར་དང་ཏེ་སྐུ་གསུང་ཐུགས་གཉིས་སུ་མེད་པའི་གི་བདག་ཉིད་ཨིན། ཏེ་ཨ་ནི་ད་བཀའ་དྲིན་འདི་ཨ་ནི་སྦེ་དྲན་ཏེ་གི་སྦེ་ད་ལྟོ་ཨ་ནེམ་ཅིག་ང་བཅས་ཀྱི་ངག་དབང་རྣམ་རྒྱལ་གྱི་རིང་ལུགས་འདི་བཀའ་དྲིན་ཆེན་པོ་ལུ་ཆེན་པོ་ཨིན་པ་འགྱོ། ད་ཆོས་ཀྱི་ཕྱོགས་ལས་འབད་ས་ཅི་རུང་སྲིད་ཀྱི་ཐད་ལས་འབད་ས་ཅི་རུང་ག་ཅི་གི་ཐད་ལས་འབད་ས་ཅི་རུང་ངག་དབང་རྣམ་རྒྱལ་གྱི་མཚན་ཅིག་བསྟན་ནི་ཡོད། ངག་དབང་རྣམ་རྒྱལ་གྱིས་མཛད་མི་གི་ཕྱག་ཤུལ་བདའ་སྟེ་གི་འགྱོ་ནི་ཡོད་མི་འདི་ཏེ་ག་ཁ་བཀའ་དྲིན་ཆེ། ད་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་བཀའ་དྲིན་ཆེ་ཟེར་ཞུ་ནི་ལགས། ཁོང་བཟུམ་ཅིག་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་ཏེ་ད་ང་བཅས་ཀྱི་དུས་ཚོད་ཨ་ནེམ་ཅིག་ནང་ད་རེས་ནངས་པ་ཆ་མཉམ་སླ་བསྲེ་སྟེ་གི་སྦེ་རང་ཕྱོགས་གཞན་ཕྱོགས་ཟེར་མེད་པར་ག་ར་སླ་བསྲེ་ལྟོ་ལོ་ཚོདམ་གུམ་སྦེ་ཏེ་ད་ཡང་ན་རང་ལུགས་ཟེར་མི་ཡང་ན་གཞན་ལུགས་ཟེར་མི་སྦེ་འགྱོ་བའི་གི་དུས་ཚོད་ནང་ལུ་རྒྱལཔོ་ཁོ་བཟུམ་ཅིག་མ་བྱོན་པ་ཅིན་ཏེ་ངག་དབང་རྣམ་རྒྱལ་གྱིས་མཛད་བཞག་མི་བཀའ་དྲིན་དྲན་ནི་འདི་ཕར་བཞག། ངག་དབང་རྣམ་རྒྱལ་ཟེར་མི་གི་མཚན་འདི་ར་མ་པ་ལས་ར་མེད་རུང་བཏུབ་པས་ཟེར་མནོ་སྟེ་གི་སྦེ་མནོ་བསམ་བཏང་མི་ལེ་ཤ་འདུག་ལགས། དེ་སྦེ་ཆ་མེད་འགྱོ་ནི་གི་ཉེན་ཁ་འདུག། དེ་ཚུ་ཉེན་ཁ་སྦོམ་མས་ལགས། ད་ཨ་ནི་སྦེ་འདུག། ད་ཨ་ནེམ་ཅིག་ད་ལྟོ་ཏེ་ད་འགྱོ་མ་ཚུགས་པར་ཡོད་མི་འདི་ག་སྨོ། ཏེ་ད་དེ་མ་པ་འདི་རྒྱུ་རྐྱེན་འདི་ལེ་ཤ་འོང་སྟེ་སྨོ་ལགས། དེ་འབདཝ་ད་ལུ་ཏེ་ད་དེ་གི་ནང་ལས་གཙོ་བོ་ཏེ་མི་དབང་འབྲུག་རྒྱལ་བཞི་པ་ཁོ་ར་སྐུ་དངོས་བཞུགས། ཁོ་གི་ཁ་ཐུག་ལས་ཐུགས་ཀྱི་ལྷ་ཆེ་དེ་བཟུམ་སྦེ་ངག་དབང་རྣམ་རྒྱལ་ལུ་དད་པ་འགྱུར་བ་མེད་པ། གཞན་དང་མ་འདྲ་བའི་གི་དད་པ་བརྟན་པོ་ད་ཕྱིར་མི་ལྡོག་པའི་གི་དད་པ་བཟུམ་ཅིག་མས་ལགས། མ་ཡིད་ཆེས་པའི་གི་དད་པ། ད་ཨ་ནི་ཡོདཔ་ལས་བརྟེན་ཏེ་གི་སྦེ་ཏེ་ང་བཅས་ལྗོངས་འདི་གི་ཆོས་སྲིད་བསྟན་པའི་གི་མངའ་བདག་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ག་བཀའ་དྲིན་ཆེ་ཟེར་བ་ཅིན་ཏེ་དཔལ་ལྡན་འབྲུག་པ་ཕྱོགས་ལས་རྣམ་པར་རྒྱལ་བ་ཏེ་ངག་དབང་རྣམ་རྒྱལ་འདི་བཀའ་དྲིན་ཆེ་ཟེར། ཨ་ནི་ཆེ་བ་ལུ་ཆེ་བ་ཨིནམ་མཁྱེན་ཏེ་གི་སྦེ་ཏེ་མི་དབང་འབྲུག་རྒྱལ་བཞི་པ་གིས་ཆེད་དུ་ཏེ་ངག་དབང་རྣམ་རྒྱལ་འདི་ང་བཅས་ལུ་བཀའ་དྲིན་ཆེ་ཤོས་ཁོ་ཨིན་མས། ད་རེས་ནངས་པ་ཨ་ནེམ་ཅིག་སྦེ་སྡོད་ནི་ཡོད་མི་འདི་ཁོང་གི་སྐུ་དང་གྲིབ་མ་ཨིན་མས། དེ་ཨིནམ་ལས་བརྟེན་ཏེ་གི་བླ་མའི་གི་བཀའ་དྲིན་དྲན་ནི་ཨིན་མས། ཏེ་བླ་མ་ལུ་འདི་ཏེ་བཀའ་དྲིན་དྲན་རུང་མ་དྲན་རུང་ཁོང་ལུ་ཁྱད་པར་ག་ཅི་ཡོད། སྲིད་དང་བོང་བ་མཉམ་པའི་འཕགས་མཆོག་ལ། སྲིད་ཞིའི་ཕུན་ཚོགས་བསྟབས་ཀྱང་ཅི་བགྱིས་ཏེ་ཟེར་གསུངམ་ཨིན་པས། ཁོང་ལུ་སྨོ་ཐུགས་ང་བཅས་ཀྱིས་ཏེ་ད་ཨ་ནི་སྦེ་འབད་བ་ཅིན་མཆོད་པ་ཕུལ་བ་ཅིན་ཐུགས་མཉེས་ནི་དང་ཏེ་མ་འབད་བ་ཅིན་ཏེ་ད་ཐུགས་མ་མཉེས་ནི་གི་རྣམ་གཞག་མེད། ཨིན་རུང་ཏེ་ང་བཅས་ཀྱི་རྒྱལ་ཁབ་འདི་ཏེ་ད་ཕ་སྡོད་ས་ལུ་བུ་སྡོད་ནི་ཡོད། བདེ་སྐྱིད་ཀྱི་ངང་ལུ་ཡུན་རིང་དུ་གནས་དགོ་པས། རང་དབང་རང་བཙན་སྦེ་གནས་དགོ་པ་ཅིན་ཏེ་ད་ཁོང་གི་བཀའ་དྲིན་དྲན་དགོཔ་འདི་ཁག་ཆེ་ལགས། ད་ཨ་ནི་སྦེ་འབདཝ་ད་ལུ་གཅིག་ཏུ་དད་ཅིང་གུས་པའི་ཤུགས་ཀྱིས་ཨ་ནི་འདི་ཏེ་ད་མི་དབང་འབྲུག་རྒྱལ་བཞི་པ་གི་ཐུགས་ཀྱི་གཏིང་ལུ་ཏེ་དེ་མཁྱེནམ་ལས་བརྟེན་ཏེ་ད་གཞན་དང་མ་འདྲ་གི་བླ་མ་ངག་དབང་རྣམ་རྒྱལ་ལུ་ཏེ་འགྱུར་བ་མེད་པའི་གི་དད་པ་ཡོདཔ་ལས་ཏེ་བླ་མའི་གི་མཛད་རྣམ་འདི་ང་བཅས་འབྲུག་པའི་མི་འདི་ཚུ་གིས་ཤེས་དགོཔ་ཁག་ཆེ་ཟེར། དེ་ལས་ཏེ་ད་ཨ་ནི་ཅིག་ཨིན་ཅི་མིན་ཅི་རྣམ་ཐར་ཅིག་ཏེ་དགོ་པས་ཟེར་ཏེ་བཀའ་གནང་སྟེ་གི་སྦེ་ཏེ་ད་ང་བཅས་ར་རྒྱལ་པོའི་གི་བཀའ་ཟེར་མི་འདི་ཏེ་འབག་ནི་རེ་བ་ཅིག་བོར་ནི་སེལ་བ་ཕངས་སྨོ། ལྷག་པར་དུ་དེ་སྦེ་བཀའ་གནང་མི་འདི་ཏེ་མི་དབང་འབྲུག་རྒྱལ་བཞི་པ་ཁོ་ར་རྐྱངམ་གཅིག་གི་ཐུགས་རྗེ་མེན་པས། ང་བཅས་འབྲུག་པའི་མི་སེར་ཡོངས་ཀྱིས་དེའི་གི་བཀའ་དྲིན་དྲན། དེ་འབད་ཚུགས་པ་ཅིན་ང་བཅས་ར་ཆ་མཉམ་ལུ་ཏེ་བདེ་སྐྱིད་འོང་ནི་གི་ཐབས་ལུ་དམིགས་ཏེ་གི་སྦེ་ཏེ་ད་ང་བཅས་ཀྱི་སྐྱབས་རྗེ་ཞིང་གཤེགས་ཏེ་ཡར་གྲོ་ལུང་དགོན་པ་ལུ་ཏེ་དེ་སྦེ་བཞུགས་པའི་གི་སྐབས་ལུ་ཏེ་བཀའ་གནངམ་ལས་བརྟེན་ཏེ་གི་སྦེ་ཏེ་ད་དེ་སྒང་ང་བཅས་ར་མར་གྲྭ་ཚང་ལྷན་ཚོགས་ཀྱི་ཏེ་དྲག་ཤོས་རིག་འཛིན་རྡོ་རྗེ་ཨིན་མས་ལགས། ཏེ་མར་ལས་ཡར་བཀའ་བཅུ་ཨ་ནི་སྦེ་ཡར་གྲོ་ལུང་འོང་མི་ཏེ་ད་ཨ་ནི་སྦེ་འབདཝ་ད་ལུ་ད་བཀའ་ནན་གསེར་གྱི་རི་བོ་རྡོ་མིག་སྤྱི་བོར་བརྩམས་པའི་ སྤྱི་བོར་བབས་ཏེ་གི་སྦེ་ཏེ་བརྩམ་པར་བྱ་ཡི་ཟེར་ནཱ་བླ་མའི་གི་རྣམ་ཐར་འདི་དེ་སྦེ་འབད་ཡི། དེ་འབདཝ་ད་ལུ་ཏེ་ད་བླ་མ་ངག་དབང་རྣམ་རྒྱལ་ཁྱོད་ར་གིས་འབད་དེ་འབད་ས་ཅིག་རུང་ར་ཏེ་བྱིན་གྱིས་བརླབ་ཏུ་གསོལ་ཟེར་ང་ལུ་ཨིན་མས། ཏེ་དེ་སྦེ་ཞུཝ་ཨིན་པས་ལགས། ཏེ་དེའི་རྣམ་ཐར་གྱི་རྩོམ་དགོ་པའི་དགོས་པ་དང་ཏེ་དེའི་བརྩམ་པ་དམ་བཅའ་དང་ཏེ་འབྲེལ་བ་སྦེ་ཨིན་མས། ཏེ་བླ་མ་ལུ་གནང་བ་ཞུཝ་མས་ཟེར་ཞུ་ནི། ཞུ་ད་མཆོད་ཡུལ་དམ་པ་སྤྱི་དང་བྱེ་བྲག་ལ་མཆོད་པར་བརྗོད་པ་དང་ཟེར། ད་དམ་པ་སྤྱི་ང་བཅས་ཡར་ལས་མར་དང་པ་ར་འཕགས་པ་སྤྱན་རས་གཟིགས་སྤྲུལ་གཞི། དེ་ལས་མར་འབད་དེ་ང་བཅས་ར་སྤྱིར་བཏང་གི་ཏེ་ད་བཀའ་བརྒྱུད་ཏེ་ཡར་ལས་མར་ཆེ་བཞི་ཆུང་བརྒྱད། དེ་གི་ནང་ནས་ཏེ་དཔལ་ལྡན་འབྲུག་པ་རིམ་བྱོན། ཏེ་ཡང་སྒོས་སུ་ཏེ་ང་བཅས་ར་ལྷོ་ལྗོངས་ཀྱི་སྤྱི་བོ་གནམ་ལ་བསྟན་པ་ཡོངས་ཀྱི་ཏེ་བཀའ་དྲིན་ཅན་གྱི་བདག་ཉིད་འདི་ཕྱི་གཉིས་ཀྱི་སྐྱབས་གནས་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ལུ་ཏེ་དེ་སྦེ་མཆོད་པ་བརྗོད་ཚརཝ་ཨིན་ལགས། ཨ་ནི་འབད་ནི་གིས་ཏེ་མཆོད་ཡུལ་དམ་པ་སྤྱི་དང་བྱེ་བྲག་ལ་མཆོད་པར་བརྗོད་པ་དང་ཟེར། རྒྱུ་མཚན་སྨོས་པའི་སྒོ་ནས་བརྩམ་པ་དམ་བཅའ་ཡི་ཚིག་གི་བརྗོད་བྱའི་སྐབས་ཕྱེ་ནས་ཟེར། རྒྱུ་མཚན་འདི་ད་ལྟོ་ནཱ་ལས་མར་རྣམ་ཐར་བརྩམ་དགོ་པའི་རྒྱུ་མཚན་འདི་ཏེ་ད་ང་བླ་མ་ངག་དབང་རྣམ་རྒྱལ་འདི་ང་བཅས་ལུ་བཀའ་དྲིན་ཆེན་པོ་ཨིན་པ། ཨིནམ་བཞིན་དུ་སྦེ་ཏེ་དཔལ་མི་དབང་འབྲུག་རྒྱལ་བཞི་པ་གི་ཐུགས་ཀྱིས་མཁྱེན། དེ་གིས་ཏེ་ཐུགས་ཀྱིས་མཁྱེན་ཏེ་གི་སྦེ་ཏེ་ད་ཨིན་ཅི་མིན་ཅི་ཁག་ཆེ་ཟེར། དེ་ལས་ཏེ་ང་བཅས་ར་རྩ་བའི་བླམ་ཞིང་གཤེགས་ལུ་བཀའ་གནང་། རྩ་བའི་བླམ་ཞིང་གཤེགས་ཀྱིས་གཅིག་ཏུ་བླ་མའི་གི་བཀའ་དྲིན་དྲན་ནི། གཉིས་སུ་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་པ་སྒྲུབ་ནི། ཏེ་ལྷག་པར་དུ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་གི་ཏེ་དོན་དག་ལུ་བརྩམས་བརྩམསམ་ཨིན་པས་ལགས། ཨིན་མས། ད་ཨ་ནི་སྦེ་འབད་ནི་འདི་གིས་ད་ཨ་ནི་གི་ཏེ་ད་རྒྱུ་མཚན་སྨོས་པའི་སྒོ་ནས་བརྩམ་པ་དམ་བཅའ་ཡི་ཚིག་གི་བརྗོད་བྱའི་སྐབས་ཕྱེ་ནས་ཟེར་མི་ཨ་ནི་མས་ལགས། འདིར་གང་ཞིག་གླེང་བར་བྱ་ཡི་གཞི་ནི་ཟེར། ད་ད་རེས་ནཱ་ལས་མར་ཏེ་རེ་སྦྱོར་བ་ཅིན་ད་ལེ་ཤ་འོང་ནི་མས་ལགས། ད་ནཱ་ལས་མར་ཨ་ནེམ་ཅིག་སྦེ་ཏེ་ད་རེས་ཨ་ནེམ་ཅིག་སྦེ་བཞག་གེ་ཟེར་ཞུ་དོ།